འཇིག་རྟེན་དབང་པོ་སྤྱན་རས་གཟིགས། དགེ་སློང་ཚུལ་བཟུང་པདྨ་དཀར། གངས་ཅན་འགྲོ་བའི་སྐྱབས་དམ་པ། སྙིང་ནས་གུས་པས་ཕྱག་འཚལ་ལོ། ཟེར་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ལས་ད་ད་རིས་ཆོས་རྒྱལ་མེས་དབོན་རྣམ་གསུམ་ཟེར་ཏེ་ཡོངས་སུ་གྲགས་པའི་གི་ནང་གསེས་མངའ་བདག་ཁྲི་རལ་པ་ཅན་གྱི་སྐོར་ཨིན་ལགས། ད་མངའ་བདག་ཁྲི་རལ་པ་ཅན་འདི་དེ་ནས་ཁྲི་རལ་པ་ཅན་ཞེས་བྱ་བ་སྙིང་རྗེ་པདྨ་དཀར་པོའི་མདོ་ལས་གསལ་བར་ལུང་བསྟན་པ་ཟེར། ད་སྤྱིར་བཏང་གི་ཏེ་མངའ་བདག་ཁྲི་རལ་པ་ཅན་འདི་ཏེ་ད་དམ་ཆོས་སྙིང་རྗེ་པདྨ་དཀར་པོའི་གི་མདོ་ལས་ཏེ་ཁ་གསལ་སྦེ་ལུང་བསྟན་ཏེ་ཡོད་ཟེར་མས་པ་ལགས། མཚན་ནི་ཁྲི་མངའ་ལྡེ་སྲོ་བཙན་ཟེར། ཏེ་སྤྱིར་བཏང་གི་ཧེ་མ་འབད་བ་ཅིན་ཁྲི་མངའ་ལྡེ་སྲོ་བཙན་ཟེར་དེ་སྦེ་ཞུཝ་ཨིན་ཟེར། ཕྱག་ན་རྡོ་རྗེ་གི་སྤྲུལ་པའི་སྐུ་དེ་ཟེརཝ་ལུ་ཏེ་ད་ང་བཅས་ར་ཆོས་རྒྱལ་མེས་དབོན་རྣམ་གསུམ་གྱི་ནང་ལས་མེས་པོ་སྲོང་བཙན་སྒམ་པོ་གི་འདི་ཏེ་སྤྱན་རས་གཟིགས་ཀྱི་སྤྲུལ་པ། དེ་ལས་ཡབ་ཁྲི་སྲོང་ལྡེ་བཙན་དེ་དེ་ལས་འཇམ་པའི་དབྱངས་ཀྱི་སྤྲུལ་པ། ད་དེ་ནང་མ་ཏེ་ད་སྲས་བརྒྱུད་མས་སྨོ་ལགས། ཏེ་སྲས་བརྒྱུད་ད་ཁྲི་རལ་པ་ཅན་དེ་ཏེ་ཕྱག་ན་རྡོ་རྗེ་གི་སྤྲུལ་པ་ཨིན་ཟེར། ད་ཨ་ནི་གིས་རྒྱལ་ས་བཟུང་ཟེར། འདི་སད་ན་ལེགས་མཇིང་གི་སྲས་སུ་ཆེ་མཁན་མང་ཞིང་ཟེར་བའི་སྐབས་དེ་ལུ་ད་ག་ཅི་ལོ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་ཏེ་རྙིང་མ་གི་ཆོས་འབྱུང་ནང་ལུ་ཡང་སད་ན་ལེགས་མཇིང་གི་སྲས་ཨིན་ཟེར་དེ་སྦེ་ར་གསུངས་འདུག་ལགས། ད་ཨ་ནི་འབདཝ་ད་ལུ་མངའ་བདག་ཁྲི་རལ་པ་ཅན་དེ་སད་ན་ལེགས་མཇིང་གི་སྲས་ཨིན་པ་དེ་ཏེ་ཡོངས་གྲགས་ཨིན་ཟེར་མས་པ། ད་ཨ་ནི་འབདཝ་ད་ལུ་འདི་སད་ན་ལེགས་མཇིང་གི་སྲས་སུ་ཆེ་མཁན་མང་ཞིང་། གླང་དར་མའང་དེའི་ཆེ་ཟེར། གླང་དར་མ་འདི་ཏེ་སྤྱིར་བཏང་གི་མངའ་བདག་ཁྲི་རལ་པ་ཅན་གྱི་ལ་ལུ་གིས་ཕོ་རྒནམ་ཨིན་ཟེར། ལ་ལུ་གིས་ནུ་གཅུང་ཨིན་ཟེར་ཏེ་དེ་སྦེ་མ་པ་ཁོང་སྲས་ཏེ་སྤུན་གསུམ་དེ་ཅིག་ཡོད་པའི་ལོ་རྒྱུས་མས་པ་ལགས། ད་ཨ་ནི་སྦེ་བཤད་པའི་ལེ་ཤ་འདུག། ད་གླང་དར་མའང་དེའི་ཆེད་དུ་ཟེར། གླང་དར་མ་འུ་དུམ་བཙན་ཟེར་མི་འདི་ད་ང་བཅས་ད་རེས་ནངས་པ་ཅིག་ད་ང་བཅས་ར་རྒྱལ་པོ་གླང་ཏེ་ད་རྒྱལཔོ་གླང་དར་མ་ཟེར་དེ་སྦེ་ཏེ་ཞུཝ་ཨིན་པས་སྨོ་ལགས། ད་དེ་ལས་སྒྲ་སྦྱོར་བམ་པོ་གཉིས་པ་ལས་ཟེར། ད་སྒྲ་སྦྱོར་བམ་པོ་གཉིས་པ་ཟེར་མི་འདི་ཏེ་ད་མངའ་བདག་ཁྲི་རལ་པ་ཅན་གྱི་སྐབས་ལུ་དེ་ལས་སྔར་ཡབ་མེས་ཀྱི་སྐབས་སུ་བསྒྱུར་བའི་གི་ཏེ་ད་བཀའ་འགྱུར་རྙིང་མ་དང་ཏེ་ཕྱིས་སུ་གསར་དུ་བསྒྱུར་མི་འདི་ཚུ་ལུ་ཏེ་ད་བསྒྱུར་སྟངས་ཀྱི་ལམ་ལུགས་ཅིག་གསར་བརྩམས་གནང་འདུག་པ་ལགས། ད་ཨ་ནི་མས། སྒྲ་སྦྱོར་བམ་པོ་གཉིས་པ་ཟེར། ཁྲི་སྲོང་ལྡེ་བཙན་གྱི་རང་གི་སྲས། ད་ཨ་ནི་སྒྲ་སྦྱོར་བམ་གཉིས་ལས་འབད་བ་ཅིན་ཏེ་མངའ་བདག་ཁྲི་རལ་པ་ཅན་འདི་ཁྲི་སྲོང་ལྡེ་བཙན་ཁོ་རའི་གི་སྲས་ར་ཨིན་ཟེར་ཏེ་དེ་སྦེ་བཤདཔ་ཨིན་པས་གསུངས་མས། འདི་སྐད་དུ། རྟ་ཡི་ལོ་ལ་བཙན་པོ་ཁྲི་སྲོང་ལྡེ་བཙན་ཕོ་བྲང་གི་ཡོན་སྦྱང་དོ་ན་བཞུགས། སྟོད་སྨད་ཀྱི་དམག་རྗེ་དང་ཀུན་མཁྱེན་བཏུལ། གར་ལོག་གི་ཕོ་ཉ་འཚལ། བློན་ཆེན་པོ་ཞང་ཁྲི་ཟུང་རམ་ཤག་དང་། བློན་མང་རྗེ་ལྷ་བློན་ལ་སོགས་པའི་བྱ་ལས་སྣང་མང་པོ་སྤྱད་དེ་ཟེར། ད་ཨ་ནཱ་མ་ཏེ་ད་ཧེ་མ་སྒྲ་སྦྱོར་བམ་པོ་གཉིས་པ་ལས་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་ད་རྟ་ཡི་ལོ་ལ་བཙན་པོ་ཁྲི་སྲོང་ལྡེ་བཙན་གྱིས་ཕོ་བྲང་ཡོན་སྦྱང་དོ་ཟེར་མི་ནང་བཞུགསཔ་ད་ལུ་སྟོད་སྨད་ཀྱི་དམག་རྗེ་དང་ཀུན་མཁྱེན་བཏུལ་ཟེརཝ་ལས་ཏེ་ད་སྟོད་སྨད་བར་གསུམ་གྱི་དེ་ལས་དམག་དེ་གི་དམག་དཔོན་དེ་དག་ཐམས་ཅད་ཆ་མཉམ་ར་ཆམ་ལ་ཕབ་བཏུལ། གར་ལོག་གི་ཕོ་ཉ་ཟེར་ཏེ་གར་ལོག་ཟེར་མི་འདི་ད་ཡར་བོད་ཀྱི་ཏེ་ད་གར་ལོག་གར་ལོག་ཟེར་མི་འདི་ལོག་ཅི་ར་ཐོན་ནི་འདུག་ལགས། གར་ལོག་ཟེར་མི་གི་ད་རྒྱལ་ཁམས་ངོས་འཛིན་སྟངས་འདི་ལུ་ཏེ་མ་པ་སྤྱིར་བཏང་གི་ཡར་ལས་ཧོར་དང་སོག་པོ་གི་ཏེ་ཡར་ལས་ར་ཨིན་དོ་འོང་ནི་མས། ཏེ་ཨ་ནི་གི་ཕོ་ཉ་འདི་ཚུ་ཡང་ཏེ་ད་མངའ་བདག་ཁྲི་རལ་པ་ཅན་གྱི་ཞབས་ས་ལུ་བཅར། ག་ཅི་ལོ་ཁྲི་སྲོང་ལྡེ་བཙན་གྱི་ཞབས་ས་ལུ་བཅར། བློན་ཆེན་པོ་ཞང་ཁྲི་ཟུང་རམ་ཤག་དང་། བློན་མང་རྗེ་ལྷ་བློན་ལ་སོགས་པའི་བྱ་ལས་སྣ་མང་པོ་སྤྱད་དེ་ཟེར། རྟ་རྔ་དང་བ་མར་ཕལ་མོ་ཆེ་ཕྱག་ཏུ་ཕུལ་ཟེར། ད་མངའ་བདག་ཁྲི་སྲོང་ལྡེ་བཙན་གྱི་ག་ཅི་ལོ་མངའ་བདག་ཁྲི་སྲོང་ལྡེ་བཙན་གྱི་སྐབས་ཀྱི་མངའ་ཐང་རྒྱས་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྐབས་ལུ་བློན་མང་རྗེ་ལྷ་བློན་ལ་སོགས་པའི་བྱ་ལས་སྣ་མང་པོ་སྤྱད་ཟེར་མི་འདི་གིས་ད་ཁོང་གིས་ད་ཕྱག་ལཱ་གནང་མི་གི་དེ་ཚུ་དེ་ལས་རྔ་རྟ་དང་བ་མར་ཕལ་མོ་ཆེ་ཕྱག་ཏུ་ཕུལ་ཟེར། ད་མངའ་འབངས་ཀྱི་དེ་ཚུ་ཡང་ཕྱག་ཏུ་ཕུལ་ལོ་རྒྱུས་འོང་པས་ལགས། དེ་ལས་ཞང་བློན་མན་ཆད་སོ་སོར་བྱས་ཟེར། མགར་རྩེ་ཡི་ལན་ལ་ཟེར། དེ་ལས་ཏེ་ད་ཧེ་མ་ཁྲི་སྲོང་ལྡེ་བཙན་གྱི་སྐབས་ལུ་ཏེ་ཨ་ནི་འདི་ཚུ་གིས་ཏེ་མངའ་ཐང་གནམ་མེད་ས་མེད་དར་ཞིང་རྒྱས། དེ་ལས་ཏེ་ལེགས་ཤོམ་འབད་མི་འདི་ཚུ་ལུ་ཏེ་ང་བཅས་ར་གསོལ་རས་དེ་དང་ཅོག་ར་འཐདཔ་སྦེ་དེ་ལས་ཏེ་ཟོགཔ་འབད་མི་འདི་ཚུ་ལུ་འབད་བ་ཅིན་ཆད་པ་འདི་ཚུ་ཏེ་བཅད་དེ་གི་མཛད་པའི་གི་ལོ་རྒྱུས་ཨིན་པས་ལགས། ད་དེ་ལས་ཉི་འོག་གི་མཁན་པོ་ཨ་ཙརྱ། ད་ཨ་ནི་ལས་ཡར་བོད་ལུ་མངའ་བདག་ཁྲི་རལ་པ་ཅན་གྱི་སྐབས་ལུ་མངའ་བདག་ཁྲི་རལ་པ་ཅན་གྱི་སྐབས་ལུ་ད་སྒྲ་སྦྱོར་བམ་པོ་གཉིས་པ་དང་དེ་ཚུ་མཛད་དེ་གི་སྦེ་སྐད་གསར་བཅད་ཀྱི་སྒོ་ནས་གཏན་ལ་ཕབ་པའི་གི་ལོ་རྒྱུས་ཨིན་མས་ན། ཉི་འོག་གི་མཁན་པོ་ཨ་ཙརྱ་ཛི་ན་མི་ཏྲ་ཟེར་ད་རྒྱ་གར་ཡུལ་དབུས་ད་ཉི་འོག་ ཏེ་ཁ་ཆེ་དང་ཉི་འོག་ཟེར་དང་ཕུ་འབད་བ་ཅིན་ཏེ་ང་བཅས་ར་མར་རྒྱ་གར་ཡུལ་དབུས་ལུ་ཉི་འོག་ཟེར་སླབ་ཨིན་མས་པ། ད་ཨ་ནི་རྒྱ་གར་ཉི་འོག་གི་མཁན་པོ་ཨ་ཙརྱ་ཛི་ན་མི་ཏྲ། སུ་རེནྡྲ་བོ་དྷི། ཤྲཱི་ལེནྡྲ་བོ་དྷི། དཱ་ན་ཤི་ལ། བོ་དྷི་མི་ཏྲ་ཟེར་ད་ཨ་ནི་རྒྱ་གར་གྱི་ཏེ་པཎྜི་ཏ་འདི་ཚུ་ཨིན་མས་ལགས། ཏེ་བོད་ཀྱི་མཁན་པོ་རཏྣ་རཀྵི་ཏ། དྷརྨ་རཀྵི་ཏ་ཤཱི་ལ། དེ་ལས་ལོ་ཙཱ་བ་ཁྱད་པར་ཚུད་པ་ཛྙཱ་ན་སེ་ན། ཛ་ཡ་རཀྵི་ཏ་དང་མཉྫུ་ཤྲཱི་ཝརྨ། དེ་ལས་རཏྣེནྡྲ་ཤཱི་ལ་སོགས་པའི་ཐེག་པ་ཆེ་ཆུང་གི་གཞུང་ལས་བྱུང་བའི་རྒྱ་གར་གྱི་སྐད་ལས་བོད་ཀྱི་སྐད་དུ་བསྒྱུར་ཞིང་མིང་དུ་བཏགས་པ་རྣམས་དཀར་ཆག་ཏུ་བྲིས་ཏེ་ཟེར། ད་ཨ་ནི་ལོག་ཤུལ་ཤུལ་སྐད་གསར་བཅད་ཀྱི་སྒོ་ནས་གཏན་ལ་ཕབ་པའི་སྐབས་ལུ་ཏེ་རྒྱ་གར་གྱི་པཎྜི་ཏ་ཨ་ནི་འདི་ཚུ་དང་བོད་ཀྱི་ལོ་ཙཱ་བ་འདི་ཚུ་གིས་དེ་ལས་ཧེ་མ་བསྒྱུར་ཚར་ཚརཝ་ག་ཅི་ཡོད་ག། བསྒྱུར་ཚར་མི་འདི་ཚུ་ལུ་ཏེ་ཞུན་དག་དང་མ་དག་ག་དེ་སྦེ་ཡོདཔ་ཨིན་ན། ད་གསར་དུ་བསྒྱུར་དགོཔ་ག་ཅི་ག་ཅི་འདུག་ག་གི་ད་འདི་ཚུ་ཧེ་མ་ར་ཏེ་ད་མིང་དུ་བཏགས་པ་རྣམས་དཀར་ཆག་ཏུ་བྲིས་ཏེ་ཟེར་མས་པ། ད་གཙོ་བོ་འདི་ཏེ་ད་ཐེག་པ་ཆེ་ཆུང་གི་གཞུང་ལས་བྱུང་བའི་རྒྱ་གར་གྱི་སྐད་ལས་བོད་ཀྱི་སྐད་དུ་བསྒྱུར་ཞིང་ཟེར། ད་རྒྱ་སྐད་ནང་ལུ་བོད་སྐད་དུ་བསྒྱུར། དེ་ལས་ཨ་ནི་གི་སྐབས་ལུ་མིང་དུ་བཏགས་པ་རྣམས་ད་ག་ཅི་དང་ག་ཅི་བསྒྱུར་ཡི་ག་ད་མིང་དུ་བྲིས་ཏེ་གི་སྦེ་དཀར་ཆག་ཏུ་བསྡེབས། ནམ་དུའང་གཞུང་ལུགས་དེ་ལས་མི་འགྱུར་ཞིང་། ཀུན་གྱིས་སློབ་ཏུ་རུང་བར་གྱིས་ཤིག་ཅེས་བཀའ་སྩལ་ནས། ད་འདི་མངའ་བདག་ཁྲི་རལ་པ་ཅན་གྱི་སྐབས་ཨིན་ལགས། ད་མངའ་བདག་ཁྲི་རལ་པ་ཅན་གྱི་སྐབས་ལུ་ད་ཨ་ནི་འདི་ཚུ་ཏེ་ད་ཧེ་མ་ར་ཏེ་ད་རྒྱ་སྐད་ནང་ལས་བོད་སྐད་ནང་ལུ་བསྒྱུར་ཚར་མི་འདི་ཚུ་དཀར་ཆག་བྲིས། དེ་ལས་ཨ་ནི་དཀར་ཆག་བྲིས་ཚརཝ་ད་ལུ་ནམ་དུའང་གཞུང་ལུགས་དེ་ལས་མི་འགྱུར་ཞིང་ཟེར། ཏེ་ལེགས་ཤོམ་སྦེ་བསྒྱུར་ཚར་མི་འདི་ཚུ་ཏེ་གཞན་དུ་བསྒྱུར་བཅོས་མ་བཏང་ཟེར། ཀུན་གྱིས་སློབ་ཏུ་རུང་བར་གྱིས། ག་གིས་ཏེ་སྦྱང་བ་ང་བཅས་ར་སློབ་སྦྱོང་འབད་ཚུགསཔ་སྦེ། ད་བསྒྱུར་ཡི་ཟེར་སླབ་པའི་གི་ཏེ་ཡང་ན་དོན་དང་མ་མཐུན་ཡང་ན་ཚིག་ཧ་མ་གོ། ད་ཨ་ནི་སྦེ་འབད་བ་ཅིན་མི་བཏུབ་པས་སྨོ། ད་ཨ་ནི་འདི་ཚུ་ཀུན་གྱིས་སློབ་ཏུ་རུང་བར་གྱིས་ཤིག་ཅེས་བཀའ་སྩལ་ནས། སྔོན་ལྷ་སྲས་ཡབ་ཀྱི་རིང་ལ་སོགས་ལ། ད་སྔོན་ལྷ་སྲས་ཡབ་ཀྱི་རིང་ཟེར་བའི་སྐབས་ལུ་ཏེ་ཡར་རྩ་བ་ཏེ་ཁོ་རའི་གི་རྒྱལ་པོ་ཁྲི་སྲོང་ལྡེ་བཙན་གྱི་ཡབ། ད་ཀུན་མཁྱེན་གྱི་ལུགས་ལས་འབད་བ་ཅིན་ཡབ་རྒྱལ་པོ་ཁྲི་སྲོང་ལྡེ་བཙན་སྦེ་ར་བརྩིཝ་ཨིན་མས་པ། ད་ཡབ་ཨིན་རུང་མེས་པོ་ཨིན་རུང་ད་གང་ལྟར་ཡང་ཏེ་ད་ང་བཅས་ར་རྒྱལ་པོ་ཁྲི་སྲོང་ལྡེ་བཙན་གྱི་སྐབས་ལུ་ཨ་ཙརྱ་བོ་དྷི་ས་ཏྭ་དང་དེ་ལས་ཡེ་ཤེས་དབང་པོ་སྲུང་བ། ཞང་རྒྱལ་ཉེ་ཉམས་བཟང་དང་། བློན་ཁྲི་ཤེས་གསང་ཞིག་དང་། ལོ་ཙཱ་བ་གཉིས་བདེ་བ་ཀོ་ཤ་དང་། ལྕེ་ཁྱི་འབྲུག་དང་། བྲམ་ཟེ་ཨ་ནནྟ་ལ་སོགས་པའི་ཆོས་ཀྱི་སྐད་བོད་ལ་མ་གྲགས་པ་ལས་མིང་དུ་བཏགས་པ་དག་ཅི་མཆིས་པའི་ནང་ནས་ཟེར། ད་ཨ་ནི་ཚུ་ཧེ་མ་ཏེ་ད་རྒྱ་སྐད་ནང་ལུ་བོད་སྐད་ལུ་བསྒྱུརཝ་ད་ལུ་ད་ཨ་ནི་འདི་ཚུ་ཨིན་མས་ལགས། ཧེ་མ་བསྒྱུར་མི་འདི། ད་ཨ་ནི་བསྒྱུར་ཡི་གི་སྐབས་འདི་ལུ་དེ་ལས་ཏེ་ང་བཅས་ར་མིང་དུ་བཏགས་པ་དག་ཟེར་མིང་གསརཔ་ལེ་ཤ་བཏགས་དགོཔ་ཐོན་ཐོནམ་མས་པ། མིང་དུ་བཏགས་པ་དག་ཅི་མཆིས་པའི་ནང་ནས་ཟེར། ད་ཨ་ནི་ཚུ་མིང་གསརཔ་བཟོ་བཟོཝ་ལེ་ཤ་ཡོད་པའི་ནང་ལས་ཁ་ཅིག་ཆོས་ཀྱི་གཞུང་དང་བི་ཀ་ར་ཎའི་ལུགས་དང་མི་མཐུན་ཟེར། ད་ཨ་ནི་སྐབས་ལུ་ཏེ་ད་ང་བཅས་ལུ་ཁ་ཅིག་ཆོས་ཀྱི་གཞུང་དང་མ་མཐུན། ཁ་ཅིག་སྒྲ་ཡི་གི་གཞུང་དང་མི་མཐུན་མས་ཟེར་མས་པ། བི་ཀ་ར་ཎའི་ལུགས་དང་མི་མཐུན་ཏེ། མི་བཅོས་སུ་མི་རུང་བ་རྣམས། ད་ཨ་ནི་ཐད་རི་བ་རི་ཏེ་ད་ང་བཅས་ལ་ལུ་ཅིག་ཆོས་ཁོ་ར་དང་མ་མཐུན། ལ་ལུ་ཅིག་དེ་ལས་སྒྲ་ཡི་གི་གཞུང་དང་མ་མཐུན་མི་ཏེ་ད་ཨིན་ཅི་མིན་ཅི་བཅོ་དགོཔ་ཐོན་མི་འདི་ཚུ་དེ་ལས་ཏེ་བཅོ་ཁ་རྐྱབ་དགོ་ཟེར། སྐད་ཀྱི་མིང་ཅི་སོགས་ཚད་ཀྱིས་ཀྱང་བསྣན་ནས་ཐེག་པ་ཆེ་ཆུང་གི་གཞུང་ལས་ཇི་སྐད་བྱུང་བ་དང་། ད་ང་བཅས་ར་སྐད་ཀྱི་མིང་དང་མིང་ཚིག་ཐ་སྙད་བརྡ་དང་ཐ་སྙད་ཀྱི་སྒོ་ནས་ག་ཅི་དང་ག་ཅི་གྲགས་ཏེ་ཡོདཔ་ཨིན་ན། ད་ཨ་ནི་འདི་ཚུ་གི་སྒོ་ལས་ད་ཁ་སྐོང་རྐྱབ་དགོ་པ་ཅིན་ཁ་སྐོང་བསྣན་ཏེ་གི་སྦེ་ཏེ་ཐེག་པ་ཆེ་ཆུང་གི་གཞུང་ལས་ག་དེ་སྦེ་བྱུང་དོ་བཟུམ་སྦེ་ར་དེ་ལས་གནའ་ཡི་མཁན་པོ་ནཱ་གཱརྫུ་ན་དང་བ་སུ་བནྡྷུ་ཟེར་ད་རུང་ཧེ་མ་རྩ་བ་འདི་དོན་དག་ངོ་མ་འདི་ཏེ་མར་རྒྱ་གར་གྱི་གནའ་ཡི་མཁན་པོ་སློབ་དཔོན་ཀླུ་སྒྲུབ་དང་དབྱིག་གཉེན་དང་ཨ་ནི་ལ་སོགས་པ་གིས་ཏེ་ད་གཞུང་ནང་ལུ་ཇི་ལྟར་བཤད་པ་དང་ཟེར། དེ་དང་ཅོག་ར་འཐདཔ་སྦེ་ར་ང་བཅས་ར་ཏེ་སྒྲ་ཡི་གི་གཞུང་བི་ཀ་ར་ཎའི་ལུགས་ལས་ཇི་སྐད་དུ་འདྲེན་པ་དང་ཡང་བསྟུན་ཏེ་གི་སྦེ་མཇལ་དཀའ་བ་རྣམས་ཀྱང་ཚིག་སོ་སོར་ཕྲལ་ནས་གཏན་ཚིགས་ཀྱིས་བཤད་དེ་གཞུང་དུ་བྲིས་ཟེར། ཨ་ནི་ད་གོ་དཀའ་བ་དེ་ལས་མཇལ་དཀའ་བ་དེ་དག་རྣམས་ཀྱང་ཏེ་ད་ཁ་གསལ་སྦེ་བཟོ་སྟེ་གི་སྦེ་ཚིག་སོ་སོ་ཕྱེ་སྟེ་གི་སྦེ་ཏེ་དེ་སྦེ་བྲིས་ཙམ་ཅིག་མེན་པར་ཏེ་དེ་སྦེ་འབད་དགོ་མི་འདི་རྒྱུ་མཚན་ཨ་ནི་ཨིན་ཟེར། ཏེ་ད་རྒྱུ་མཚན་དང་བཅས་པའི་སྒོ་ནས་གཏན་ཚིགས་དང་བཅས་པའི་གི་སྒོ་ལས་ད་ཨ་ནི་སྦེ་གཞུང་དུ་བྲི་དགོ་ཟེར། སྐད་རྐྱང་པ་བཤད་མི་འཚལ་བ། སྒྲ་བཞིན་དུ་བསྒྱུར་བའི་རིགས་པ་རྣམས་ཀྱང་སྒྲ་བཙན་པར་བྱས་ཏེ་མིང་དུ་བཏགས། ད་ང་བཅས་ར་སྐད་རྐྱངམ་གཅིག་གི་དབང་དུ་བཏང་སྟེ་གི་སྦེ་དེ་ལས་མེན་པར་ཞིནམ་ད་སྐད་རྐྱང་པ་བཤད་མི་འཚལ་བ་ཟེར། དེ་ཁོ་ར་སྒྲ་ཡི་གཞུང་དང་བསྟུན་ཏེ་གི་སྦེ་ད་ཐ་སྙད་ཀྱི་ཕལ་ཚིག་རྐྱངམ་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་དོན་གྱི་བཅུད་འདི་ཉམས་འགྱོ་ནི་ཉེན་ཁ་འདུག་པ་ཏེ། ཨ་ནི་ལས་བརྟེན་ཏེ་གི་སྦེ་དེ་ལས་སྐད་རྐྱང་པ་བཤད་མི་འཚལ་བ། སྒྲ་བཞིན་དུ་བསྒྱུར་བའི་རིགས་པ་རྣམས་ཀྱང་སྒྲ་དང་སྐད་ཕར་གཅིག་ཁར་ལུ་ཐད་སོར་བཞག་སྟེ་གི་འོངམ་ད་ལུ་དེ་ལས་སྒྲ་དབང་བཙན་པ་སྦེ་བཞག་དགོ་ཟེར། སྒྲ་དབང་བཙན་པ་སྒྲ་བཙན་པར་བགྱིས་ཏེ་མིང་དུ་བཏགས་ཟེར། ད་སྐད་ཁ་ཅིག་དོན་བཞིན་དུ་གདགས་པའི་རིགས་པ་རྣམས་ཀྱང་དོན་བཙན་པར་བགྱིས་ཏེ་མིང་དུ་བཏགས་དགོ་ཟེར། ད་སྐད་ཁ་ཅིག་ཁོ་ར་དོན་དང་ཚིག་གཉིས་ཀྱི་ནང་ལས་ ཨ་ནི་གཉིས་ནང་ལས་དོན་དག་འདི་ཁག་ཆེ། ཨ་ནི་འབདཝ་ད་ལུ་དོན་བཙན་པར་བྱས་ཏེ་གི་སྦེ་ཏེ་མིང་བཏགས་ནི་འདི་ཚུ་ཨ་ནི་སྦེ་བཏགས་འོང་ཟེར། བཙན་པོའི་སྤྱན་སྔར་བནྡེ་ཆེན་པོ་ཡོན་ཏན་དང་། བནྡེ་ཆེན་པོ་ཏིང་ངེ་འཛིན་ལ་སོགས་པའང་ཚོགས་ཏེ་ཟེར། ད་དེ་ནང་ལུ་ཏེ་མཁས་པ་གཞན་དང་གཞན་ཏེ་མངའ་བདག་ཁྲི་རལ་པ་ཅན་གྱི་སྐུ་མདུན་ལུ་བནྡེ་ཟེར་བ་ཅིན་དགེ་སློང་སླབ་པས་སྨོ། ཏེ་ད་བྷིཀ་ཤུ་ཟེར་བནྡེ་ཟེར། ཏེ་ད་ལས་ད་རེས་ནངས་པ་འབད་བ་ཅིན་ཏེ་ད་ང་བཅས་ར་སི་རི་ལང་ཀ་དང་ཨ་ནི་ཚུ་གི་འབད་བ་ཅིན་བན་ཏི་ཟེར་སླབ་མས། རྒྱ་གར་གྱི་འབད་བ་ཅིན་བན་ཏི་ཟེར། ད་ཨ་ནི་དགེ་སློང་སླབ་མས་བནྡེ་ཟེར་བ་ཅིན། ད་དགེ་སློང་ཆེན་པོ་ཡོན་ཏན་འོད། དགེ་སློང་ཆེན་པོ་ཏིང་ངེ་འཛིན་ལ་སོགས་པ་མཁས་པ་འདི་ཚུ་ཚོགས་ཏེ་གི་སྦེ་རྗེ་བློན་གདན་འཛོམས་ལ་བཞུགས་ནས་ཟེར། ད་ཨ་ནི་ཁོང་ར་ཆ་ཁྱབ་གཅིག་ཁར་ཚོགས་ཏེ་མངའ་བདག་ཁྲི་རལ་པ་ཅན་ཁོ་ར་དགུང་ལོ་བཞུགས། དེ་ནང་མར་བློན་པོ་དེ་ལས་མཁས་པ་པཎྜི་ཏ་ལོ་ཙཱ་བ་དགེ་བའི་བཤེས་གཉེན་ད་ཨ་ནི་འདི་ཚུ་ཆ་མཉམ་བཞུགས་ཞིནམ་ལས་དྷརྨ་བསྒྱུར་བའི་ཐབས་དང་རྒྱ་གར་གྱི་སྐད་ལས་བོད་ཀྱི་སྐད་དུ་མིང་གདགས་པའི་རྣམ་གཞག་གཏན་ལ་ཕབ་སྟེ་བཀས་བཅད་པ་ཟེར། ད་ཨ་ནི་བཀས་བཅད་དེ་རྒྱལ་པོ་བཀས་བཅད་ཟེར་སྒྲ་སྦྱོར་བམ་པོ་གཉིས་པ་འདི་གི་ལོ་རྒྱུས་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་རྗེ་བློན་འདི་ཚུ་ཆ་མཉམ་གདན་འཛོམས་བཞུགས། ཏེ་དྷརྨ་བསྒྱུར་བའི་ཟེར་ཆོས་བསྒྱུར་བ་གི་སྐབས་ལུ་ཏེ་ཆོས་བསྒྱུར་བའི་བསྒྱུར་སྟངས་དེ་གི་ཐབས་དང་རྒྱ་གར་གྱི་སྐད་ལས་བོད་ཀྱི་སྐད་དུ་ལུ་ཏེ་མིང་ཕར་བཏགས་པའི་སྐབས་ལུ་མིང་གདགས་པའི་རྣམ་གཞག་འདི་ཚུ་གཏན་ལ་ཕབ་སྟེ་གི་སྦེ་ཏེ་ད་རྒྱལ་པོ་གི་བཀའ་ཡི་སྒོ་ནས་དེ་སྦེ་བཅད་བཅདཔ་ཨིན་ཟེར། དམ་པའི་ཆོས་བསྒྱུར་བའི་ལུགས་ནི་སྒྲ་དང་མཐུན་ལ་དོན་དང་ཡང་མི་འགལ་བ། ད་དམ་པའི་ཆོས་ཟེར་མི་འདི་ད་སྐད་གཅིག་ནང་ལས་གཅིག་ནང་ལུ་བསྒྱུར་བའི་སྐབས་འདི་ལུ་དེ་ལས་ང་བཅས་ར་སྒྲ་དང་མཐུན་པ་ཅིག་དེ་ལས་དོན་དང་ཡང་མི་འགལ་བ་ཅིག་བོད་སྐད་ལ་ཡང་གོ་བདེ་བར་གྱིས་ཤིག་ཟེར། ད་གཙོ་བོ་ང་བཅས་ར་བོད་སྐད་ནང་བསྒྱུརཝ་ད་ལུ་བོད་སྐད་ནང་ལུ་ཡང་དེ་གོ་བདེ་ཏོག་ཏོ་སྦེ་བཟོ་དགོ་ཟེར། དྷརྨ་བསྒྱུར་བ་ལ་རྒྱ་གར་གྱི་སྐད་གོ་རིམ་ལས་མི་ནོར་བར་བོད་ཀྱི་སྐད་དུ་བསྒྱུར་ན་དོན་དང་ཚིག་ཏུ་འབྲེལ་ཞིང་བདེ་ན་མ་ནོར་བར་འགྱུར། ད་དེ་ང་བཅས་ར་སྒྲ་བསྒྱུར་བའི་སྐབས་འདི་ལུ་སྒྲ་འདི་ལུ་ཏེ་སྐད་ཐད་སྒྱུར་སྦེ་བསྒྱུར་བཏུབ་མས། དེ་ལས་སྐད་ལོག་སྒྱུར་སྦེ་བསྒྱུར་དགོ་མས། སྐད་དཀྲུག་སྒྱུར་སྦེ་བསྒྱུར་དགོ་མས། སྒྲ་ཐད་ལོག་དཀྲུག་སྒྱུར་ད་གསུམ་འདུག་པ་སྨོ། ད་ཨ་ནི་འབདཝ་ད་དཔེར་ན་སྐད་ཐད་ཀར་དུ་བསྒྱུར་བཅུག་མི་འདི་ད་མིང་ཚིག་འདི་ཚུ་ཨིན་མས་པ། ད་མིང་ཚིག་འདི་ཚུ་འབད་བ་ཅིན་པཱ་ཎི་ཟེར་བ་ཅིན་ཆུ་ཟེར་མས། ད་ཨ་ནི་བཟུམ་སྦེ་ང་བཅས་ར་ཨཱག་ཟེར་བ་ཅིན་མེ་ཟེར། ད་འདི་ཚུ་ཐད་ཀར་ཐད་ཀར་བསྒྱུར་བཏུབ་པ་ཏེ། ད་དེ་མ་ཡིན་པ་ཏེ་ལ་ལུ་ཅིག་ཐད་སྒྱུར་སྦེ་འབད་བ་ཅིན་ཏེ་གོ་མ་བཏུབ་པར་དཀྲུགས་ཏེ་གི་སྦེ་བསྒྱུར་དགོ་མི་འདུག། ད་ལ་ལུ་ཅིག་སྒྲ་མར་ལས་ལོག་སྟེ་གི་སྦེ་བསྒྱུར་དགོ་མི་ཡོདཔ་མས་པ། ཏེ་ད་ང་བཅས་ར་དཔེར་ན་ལུ་ད་རྒྱ་གར་གྱི་སྐད་དང་ཏེ་བོད་ཀྱི་སྐད་ཀྱི་འཇུག་པ་འདི་འབད་ས་ལུ་ལ་ལུ་མི་འདྲ་བ་ཏེ་ད་རེས་ནངས་པ་ང་བཅས་ར་ཕྱི་གླིང་པའི་གི་སྐད་དང་ཏེ་ང་བཅས་ཀྱི་སྐད་བཟུམ་སྦེ་ཏེ་དེ་ཐད་ཀར་དུ་བསྒྱུར་བ་ཅིན་མི་བཏུབ་པ་ཏེ་སྨོ་ཤིག། ད་ཕྱི་གླིང་པའི་སྐད་ནང་ལུ་ཏེ་ད་ང་བཅས་ར་ལྟོ་ཟ་ཟེར་ང་བཅས་ནང་འབད་བ་ཅིན་ལྟོ་ཟ་ཟེར་སླབ་པ་ཅིན་ཏེ་ལྟོ་འདི་ཧེ་མ་ཟ་འདི་ཤུལ་ཤུལ་འགྱོཝ་མས་སྨོ་ཤིག། ཏེ་ཁོང་གི་ནང་འབད་བ་ཅིན་ཁོང་གི་སྐད་ནང་འབདཝ་ད་ལུ་ཟ་འདི་ཧེ་མ་ལྟོ་འདི་ཤུལ་ཤུལ་འོང་ཟ་ལྟོ་ཟེར། ད་ཨ་ནི་སྐད་འདི་ཐད་སྒྱུར་དུ་བཏང་ད་པ་ཅིན་ད་ཨ་ནི་མི་བདེ་བ། ད་དེ་ཚུ་རང་གི་ཡུལ་གྱི་འགྲོ་སྟངས་དང་བསྟུན་ཏེ་གི་སྦེ་བསྒྱུར་དགོ་སྨོ་ཤིག། ཏེ་ད་ང་བཅས་ཁོང་གི་ནང་འབད་བ་ཅིན་ད་ཆུ་འཐུང་ཟེར་སླབ་པ་ཅིན་ད་ང་བཅས་ནང་ཆུ་འཐུང་ཟེརཝ་ད་ལུ་ཏེ་འཐུང་བྱ་གི་ཆུ་འདི་ཧེ་མ་ཏེ་བྱ་བ་འདི་ཤུལ་ཤུལ་སྦེ་ཏེ་ཚིག་འདི་ཨ་ནི་སྦེ་འགྱོ། ཁོང་ནང་འབད་བ་ཅིན་ཏེ་ད་དེ་སྦེ་སླབ་པ་ཅིན་མི་བཏུབ་པ། ཏེ་ཝ་ཊར་ཌིང་ཀི་ཟེར་སླབ་པ་ཅིན་མི་བཏུབ་པ། ཏེ་ཌིང་ཀི་ཝ་ཊར་ཟེར་སླབ་པ་ཅིན་ཏེ་འཐུང་ཟེར་མི་བྱ་བ་འདི་ཧེ་མ་བཏོན། དེ་ལས་ཨ་ནི་ཆུ་ཟེར་མི་གི་ཏེ་ཁོ་ར་དངོས་པོ་གི་བྱ་ཡུལ་མིང་འདི་ཏེ་ད་ཕར་ཤུལ་ཤུལ་འགྱོ་དགོ་པ། ད་ཨ་ནི་བཟུམ་ལེ་ཤ་ཡོད་པས་ལགས། ད་ང་ལོ་ཙཱ་བ་མཁས་པ་འདི་མེན། ད་རུང་ཨ་ནི་ནང་སྒྲ་ཡི་འཇུག་སྟངས་ཀྱི་ཏེ་སྐད་ལས་འབདཝ་ད་ལུ་ཨ་ནི་སྦེ་འདུག་ཟེར། རང་རང་སོ་སོ་གི་ཡུལ་གྱི་སྐད་ཀྱི་འཇུག་པ་འདི་དང་ཏེ་ལ་ལུ་ཅིག་ཏེ་མགོ་མཇུག་མགོ་མཇུག་ཏག་ཏག་སྦེ་ཨ་ནི་སྦེ་འགྱོ་མི་འདི་ཚུ་ལོག་སྒྱུར་ཟེར་འགྱོ་དགོ་མི་འདི་ཚུ་ཨ་ནི་མས་ལགས། ད་ཐད་སྒྱུར་ཟེར་བ་ཅིན་ཏེ་ང་བཅས་ར་ཐད་ཀར་ཐད་ཀར་ཏེ་བསྒྱུར་བཏུབ་པ། མིང་ཚིག་འདི་ཚུ་ཨ་ནི་ང་བཅས་ར་དེ་ནང་ལུ་བྱ་བ་བྱེད་པ་འདི་ཚུ་ག་ནི་ཡང་བཙུགས་མི་དགོ་པར་ཕྲད་དང་རྣམ་དབྱེ་འདི་ཚུ་ག་ནི་ཡང་བཙུགས་མི་དགོ་པར་མིང་ཚིག་རྐྱངམ་སྦེ་རྐྱངམ་ཅིག་བསྒྱུར་ནི་འབད་བ་ཅིན་འདི་ཁྱད་མིན་འདུག་པ་ཏེ། ད་ཕྱི་གླིང་པའི་ནང་ཝ་ཊར་ང་བཅས་ནང་ཆུ། ད་ང་བཅས་ནང་མེ་ཟེར་སླབ་པ་ཅིན་ཕྱི་གླིང་པའི་ནང་ཕྲང་ཕྲང་ཕ་ཡར་ཟེར་བྲི་བ་ཅིན་བཏུབ་པ་སྨོ། ད་ཨ་ནི་བཟུམ་སྦེ་ལེ་ཤ་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་སྒྲ་མ་ཤེས་པའི་གི་ཤེས་བཞིན་ད་ལེ་ཤ་ཅིག་ར་འབད་དོ། ད་གང་ལྟར་ཡང་ནཱ་གིས་འདི་བཤད་ད་གེ་སྨོ། ད་ཨ་ནི་འབདཝ་ད་དྷརྨ་བསྒྱུར་བ་ལ་རྒྱ་གར་གྱི་སྐད་གོ་རིམ་ལས་མི་ནོར་བར་བོད་ཀྱི་སྐད་དུ་བསྒྱུར་ན་དོན་དང་ཚིག་ཏུ་འབྲེལ་ཞིང་བདེ་ན་མ་ནོར་བར་འཇུག་གོ། གོ་རིམ་མ་ནོར་བར། ག་དེམ་ཅིག་མནོ་ན་བདེ་ཞིང་གོ་བའི་སྐད་ཅིག་ཡོད་པ། ག་དེམ་ཅིག་སྦེ་དེ་གོང་མནོ་སྟེ་གི་སྦེ་ད་རུང་རྒྱ་གར་ནང་ལས་ཐད་ཀར་དུ་བསྒྱུར་བ་ཅིན་ང་བཅས་ནང་ལུ་གོ་བ་བོད་སྐད་ནང་ལུ་གོ་བ་ལེགས་ཤོམ་སྦེ་མི་གོ་ཡ། དེ་བ་འདི་གོང་མནོ་ཞིནམ་ལས་གོང་སོར་ཞིནམ་ལས་སྦེ་བསྒྱུར་བ་ཅིན་གོ་བ་བདེ། ཏེ་དེ་གི་དོན་དག་སྟོན་ཚུགས་པས་ཟེར་སླབ་པ་ཅིན་ད་ཨ་ནི་འདི་ཚུ་གོང་སོར་ཏེ་བསྒྱུར་དགོ་ཟེར། ཚིགས་བཅད་ལ་ནི་རྩ་བ་བཞི་པའམ་དྲུག་པའང་རུང་ཟེར། ད་ཚིགས་བཅད་ནང་ལུ་ད་རྩ་བ་བཞི་པ་འབད་རུང་དྲུག་པའང་རུང་། ཚིགས་སུ་བཅད་པ་གཅིག་གི་ནང་གང་བདེ་བ་ཟེར། ཚིགས་བཅད་གཅིག་གི་ནང་ཁོངས་ནང་ལུ་ཚིགས་བཅད་བཞི་པ་འབད་རུང་ཚིགས་བཅད་དྲུག་པ་འབད་རུང་གང་ལྟར་ཡང་དེ་གི་ནང་ཁོངས་ནང་ཚུད་མི་གི་ དེ་ལས་ཏེ་ཨ་ནི་ག་བདེཝ་སྦེ་ཏེ་གཙོ་བོ་འདི་དེ་ནང་ཚིགས་བཅད་གཅིག་གི་དོན་ཆ་ཚང་ཅིག་འོངམ་ཏེ་སྨོ། ད་ང་བཅས་དཔེ་བཞག་པ་ཅིན་ཏེ་སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་སྤྱད། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན་ཟེར་མི་གི་ཚིགས་བཅད་གཅིག་གོ་བ་ཅིག་སྟོན་འོངམ། ད་ཨ་ནི་གི་གོ་བ་འདི་ཐོན་ཚུགསཔ་སྦེ་ཏེ་བཟོཝ་ད་ལུ་ནང་ཁོག་ནང་གི་ཚིག་ལུ་ཏེ་སྔ་ཕྱི་གོང་འོག་ར་ཨ་ཙི་ཡར་དང་མར་ཨིན་ཅི་མིན་ཅི་རྒྱ་གར་ནང་ལུ་ཏེ་ད་སྡིག་པ་ཅི་ཡང་མི་བྱ་ཞིང་ཟེར་བའི་སྐབས་ལུ་སྡིག་པ་འདི་ཅི་ཡང་མི་བྱ་ཟེར་མི་འདི་ཧེ་མ་ཡོད། སྡིག་པ་འདི་འོག་ལུ་ཡོད་ཟེར། ང་བཅས་ནཱ་དེ་སྦེ་ར་ཅི་ཡང་སྡིག་པ་མི་བྱ་ཞིང་ཟེར་སླབ་པ་ཅིན་ཏེ་གོ་བ་ལེགས་ཤོམ་སྦེ་གོ་མི་བཏུབ་པས་པ། ད་ཨ་ནི་བཟུམ་སྦེ་ཚིགས་སུ་བཅད་པ་གཅིག་གི་ནང་ག་ར་བདེ་བ་སྣོད་ཅིག་འཇུག་ཅིང་ཟེར། རྐྱང་པ་ལ་ནི་དོན་ག་ར་རྙེད་པ་ཡན་ཆད་ཀྱི་ཚིག་དང་དོན་གཉིས་ཀ་ལ་ག་ར་བདེ་བ་སྣོད་ཅིག། ད་རྐྱང་པ་ཟེར་བ་ཅིན་ང་བཅས་ར་ཚིག་ལྷུག་གི་རིགས་འདི་ཚུ་ཨིན་པས། དེ་ལས་ཚིགས་བཅད་ཟེར་བ་ཅིན་ཁོ་ར་ཚིགས་བཅད་ཤོ་ལོ་ཀ་གཅིག་གི་དོན་འདི་ཚང་དགོ་པ་ད་སྨོ། ད་རྐྱང་པ་ད་ཚིག་ལྷུག་པ་འདི་ཚུ་གིས་འབད་བ་ཅིན་ད་ཨ་ནི་འདི་ཚུ་ཁོ་ར་ག་སྟབས་བདེཝ་སྦེ། རྩ་བ་འདི་ཏེ་དམ་པའི་ཆོས་ཀྱི་དོན་འདི་ནོར་འཁྲུལ་དང་བཅས་པ་ཏེ་མི་ལུ་གོ་བ་བརྡ་སྤྲོད་དང་ཆོས་ཀྱི་དོན་དང་དེ་ཚུ་གི་སྒོ་ལས་གནས་སྐབས་དང་མ་འགལ་བར་འབད་དགོ་ཟེར་བའི་ལོ་རྒྱུས་མས་པ། རྐྱང་པ་ལ་ནི་དོན་ག་ར་རྙེད་པ་ཡན་ཆད་ཀྱི་ཚིག་དང་དོན་གཉིས་ཀ་ལ་ག་བདེ་བ་སྣོད་ཅིག་འཇུག་ཅིང་ཟེར། དེ་ལས་གོང་འོག་ག་དེ་སྦེ་དཀྲུག་དགོ་དེ་འབད་ས་ཅི་རུང་ཨིན་མས། སྐད་ཅིག་ལ་མིང་དུ་མ་འདྲེན་པ་ནི། ལྟ་བ་དང་བསྟུན་ལ་ག་ར་རྙེད་པ་བཞིན་དུ་མིང་ཐོགས་ཤིང་། ད་སྐད་ཅིག་ལུ་མིང་ལེ་ཤ་གོ་མི་ཡོད་ཟེར། དོན་གཅིག་མིང་གི་རྣམ་གྲངས་ཟེར། ཏེ་ང་བཅས་ད་ཆོས་སྐད་ནང་འདི་གནམ་མེད་ས་མེད་མིན་འདུག། རྒྱ་གར་ནང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཨ་ནི་མིང་གི་འཇུག་པ་ལེ་ཤ་ཐོན་ནི་འདུག་པ། ད་ཨ་ནི་འབདཝ་ད་ལུ་དཔེ་བཞག་པ་ཅིན་གོ་ཏ་མ་ཟེར་སླབ་པ་ཅིན་ད་ང་བཅས་ཀྱིས་ནངས་པ་གོ་བོ་ཏ་མ་ཟེར་སླབ་འོང་མས་ཏེ་སྨོ། ག་ལུ་འགྲེང་བུ་ན་རོ་གཉིས་བརྩེགས་ཡོདཔ་ད་ལུ་གོ་བོ་ཟེར་སླབ་དགོ་ཟེར། དེ་རུང་ད་རེས་ནངས་པ་ཏེ་སྔགས་ཤེས་མི་ཚུ་གིས་འབདཝ་ད་དེ་སྦེ་སླབ་ནི་མིན་ནུག། གོ་ཏ་མ་ལྟ་བུ། ད་ཨ་ནི་གོ་དང་ཏེ་དེ་ལས་ཏ་གི་ཏེ་གོ་བ་སོ་སོ་འགྲེལ་དགོ་པས། ཨ་ནི་འབདཝ་ད་ལུ་གོ་ཡི་སྒྲ་ལས་ཚིག། ད་གོ་ཟེར་མི་འདི་གིས་ཁོ་ར་ཚིག་ཆུ་ས་ཡུལ་རྡོ་རྗེ་བ་ལང་མཐོ་རིས་ལ་སོགས་པ་ཏེ་དོན་དུ་མ་ལུ་རྙེད་པས་ཨིན་མས། དེ་ལས་ཀོ་ཤི་ཀ་ཟེར། ད་ང་བཅས་ར་ཀོ་ཤི་ཀ་ཟེར་བ་ཅིན་ཏེ་ཀོའུ་ཤི་ཀ་ཟེར་སླབ་འོང་ཟེར་ན། ད་ཀོ་ཤི་ཀ་ལྟ་བུ་གི་སྒྲ་འབད་བ་ཅིན་རྩྭ་ཀུ་ཤ། ད་རྩྭ་ཀུ་ཤ་ལུ་ཏེ་ཀོ་ཤི་ཀ་ཟེར་སླབ་ཨིན་པས། དེ་ལས་མཁས་པ་པདྨ་ལ་དགའ་བ་འུག་པ་དང་མཛོད་ལྡན་ལ་སོགས་པ་སྒྲ་ཡི་ལུགས་ལས་དྲངས་ཤིང་བསྒྱུར་ན། རྣམ་གྲངས་མང་པོ་ཞིག་ཏུ་ཏེ་འགྱུར་འོང་ཟེར། འགྱུར་བ་རྣམས་གཅིག་གི་ནང་དུ་ནི། རྣམ་གྲངས་དེ་ཀུན་འདུ་ཡང་མི་བཏུབ་གསུངས་མས་པ། ད་དེ་རུང་རྒྱ་གར་ནང་གི་ཚིག་གི་ནུས་པ་འདི་ང་བཅས་ད་ཡར་བོད་སྐད་ཀྱི་ནུས་པ་ནང་ལུ་མི་ནུས་པ། སྐད་ཀྱི་ནུས་པ་མི་འདྲ་བས། ད་དབྱངས་དང་གསལ་བྱེད་འབད་རུང་མ་ཧེ་མི་འདྲ་སྨོ། སྐད་ཀྱི་ནུས་པ་མི་འདྲ། ཏེ་སངས་རྒྱས་ཁོ་ར་ད་དཔེར་ན་སངས་རྒྱས་བཟུམ་ཅིག་གི་དབང་དུ་བཏང་རུང་ཏེ་སངས་རྒྱས་བྱོན་ས་འདི་རྒྱ་གར་ནང་མས། སྐུ་འདི་རྒྱ་གར་ནང་འཁྲུངས། སངས་རྒྱ་གར་ནང་སྐྱེས། ཆོས་ཀྱི་འཁོར་ལོ་རྒྱ་གར་ནང་བསྐོར། འབདཝ་ད་ལུ་རོགས་རྒྱ་གར་གྱི་སྐད་འདི་ལུ་ནུས་པ་ཆེ་བས། དེ་ལས་མཁས་པ་འབད་དེ་འབད་ས་ཅིག་རུང་རྒྱ་གར་ནང་ལུ་ཏེ་ད་ལོ་སྟོང་ཕྲག་མང་པོ་གི་རིང་ལུ་མཁས་པ་བསམ་གྱིས་མི་ཁྱབ་པ་ཅིག་པཎྜི་ཏ་བསམ་གྱིས་མི་ཁྱབ་པ་ཅིག་བྱོན་ཏེ་འབདཝ་ད་དེ་ཚུ་གིས་ཏེ་ཨ་ནི་འདི་ཚུ་ལུ་ཏེ་ང་བཅས་ར་སྐད་ཀྱི་འགྱུར་བ་འདི་ལུ་གནམ་མེད་ས་མེད་ཀྱི་བཅོས་ཁ་རྐྱབ་ཅི་རྐྱབ་ཅི་ཨིན་མས། ད་ཨ་ནི་ལེགས་བཅོས་འབད་དེ་གིས་སྦེ་ད་རེས་ནངས་པ་ལེགས་སྦྱར་ཟེར་སླབ་འདུག་མེན་ན། ལེགས་སྦྱར་སཾསྐྲྀཏ་ཟེར་མི་འདི་ཚུ་སྐད་ལེགས་བསྒྱུར་འབད་འབདཝ་གིས་མེན་པར་ཏེ་ལ་ལུ་ཅིག་གིས་ཡང་ལྷ་ཡི་སྐད་ཨིན་ཟེར། སཾསྐྲྀཏ་ལེགས་སྦྱར་ལྷ་ཡི་སྐད་ཟེར་སླབ་ཨིན་པས། ལྷ་ཡང་ནམ་མཁའ་ལུ་སྡོད་པའི་གི་ལྷ་འདི་ཚུ་མེན་པར་སྤྱིར་བཏང་གི་ལྷ་ཟེར་བ་ཅིན་ཏེ་མི་སྦོམ་མཁས་པ་རྒྱལ་པོ་གི་རིགས་འདི་ཚུ་ལུ་རྒྱ་གར་གྱི་དེབ་ལྷ་ཟེར་ཞེ་ས་སྦེ་སྦྱར་མས་པ། ཨ་ནི་མཁས་པ་འདི་ཚུ་གིས་ཏེ་ད་སྐད་འབད་ནི་འདི་གིས་ལེགས་སྦྱར་ལྷ་ཡི་སྐད་ཟེར་མི་འདི་ཨ་ནི་མས་པ། ཏེ་གང་ལྟར་ཡང་འགྱུར་བ་རྣམས་གཅིག་གི་ནང་དུ་ནི། རྣམ་གྲངས་དེ་ཀུན་འདུ་ཡང་མི་བཏུབ། གཅིག་ཏུ་འཆད་པར་བྱར་ཡང་། གཏན་ཚིགས་ཆེན་པོ་མེད་པ་རྣམས་ལ་ནི། མི་འགྱུར་ཡང་རྒྱ་གར་གྱི་སྐད་སོགས་ཤོར། ད་ཨ་ནི་ལ་ལུ་ཅིག་ཏེ་དཔེར་ན་གཽ་ཏ་མ་ལོ་ཀོ་ཤི་ཀ་ལོ་ཟེར་མི་འདི་ཚུ་ད་ཨ་ནི་སྒྲ་མང་པོ་ལུ་འཇུག་པ། ཏེ་ང་བཅས་བོད་སྐད་ནང་ལུ་ཏེ་ད་ཚིག་བསྡུས་བསྡུས་ཀྱིས་སྦེ་བཤད་པའི་སྐབས་དེ་ལུ་ལཱ་ཁག་སྦེ་འོང་དོ་མས། ཨ་ནི་འདི་ཚུ་རུང་སྐད་ཁོ་ར་སོར་བཞག་སྦེ་ཨིན་མས། བོད་སྐད་ནང་ལུ་བསྒྱུར་བ་ཅིན་ད་དེ་སྒྲ་ཡི་ནུས་པ་དང་ཚིག་གི་ནུས་པ་འདི་ཚུ་མ་ཐོན། དོན་གྱི་ནུས་པ་མ་ཐོན་པ་ཅིན་རུང་ཁོ་ར་སོར་བཞག་སྦེ་བཞག་ཟེར་མས་པ། རྒྱ་སྐད་ཀྱི་སྐད་སོགས་ནང་ཤོར་ཅི་ཟེར། དེ་ལས་གར་ཡང་དྲང་དུ་རུང་བའི་ཚིག་བྱུང་ན། ཕྱོགས་གཅིག་ཏུ་འཆད་པར་མི་འགྱུར་བར། སྤྱིར་གཉིས་སུ་རུང་བར་གྱིས་ཤིག། ད་ལ་ལུ་ཅིག་ཚིག་ག་ཏེ་ཏེ་ད་དྲང་ཐུབ་པའི་གི་ཚིག་གི་རིགས་འོང་ཟེར། ད་ཨ་ནི་འདི་ཚུ་འབད་བ་ཅིན་གར་ཡང་དྲང་དུ་རུང་བའི་ཚིག་བྱུང་པ་ཅིན། ཕྱོགས་གཅིག་ཏུ་འཆད་པ་ཕྱོགས་གཅིག་ཁོ་ར་རྐྱངམ་གཅིག་ལུ་གོ་སྟེ་བཞག་ནི་མེན་པ་ཞིནམ་ད་ཨིན་མས། ཨ་ནི་འབདཝ་ད་སྤྱིར་གཉིས་སུ་རུང་བར་གྱིས་ཤིག། ག་ལུ་གང་གང་ལ་གང་སྦྱར་ཆོགཔ་སྦེ་ད་ཨ་ནི་སྦེ་བཞག་དགོ། དཔེར་ན་ལུ་ཡུལ་དང་སེམས་ཅན་དང་མེ་ཏོག་དང་རྩི་ཤིང་ལ་སོགས་པའི་ད་ཅི་ང་སླབ་དོ་བཟུམ་མའི་མིང་ཚིག་འདི་ཚུ་འདི་ཁོ་ར་ཐད་ཀར་དུ་བསྒྱུར་བ་ལུ་ཁྱད་མིན་ནུག་པ་ཏེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཡུལ་དང་སེམས་ཅན་དང་མེ་ཏོག་དང་རྩི་ཤིང་ལ་སོགས་པའི་མིང་བསྒྱུར་བ་མི་གོ་ཞིང་ཚིག་མི་བདེ་བ། ཡུལ་སྤྱིར་བསྒྱུར་དུ་རུང་ཡང་དོན་དུ་དེ་ལྟར་ཡིན་ནམ་མིན་ལྟོས་མེད་པ་རྣམས་ལ་ནི། མགོ་ལ་ཡུལ་ཞེས་སམ་མེ་ཏོག། ད་ཨ་ནི་འདི་ཚུ་དཔེར་ན་ལུ་ད་ཡུལ་སེམས་ཅན་མེ་ཏོག་རྩི་ཤིང་ལ་སོགས་པའི་མིང་འདི་ཚུ་བསྒྱུརཝ་ད་ལུ་ ཏེ་ད་མི་གོ་ཞིང་ཚིག་མི་འགལ་བ། ད་རོགས་རྒྱ་གར་ནང་ཡོད་མི་འདི་ང་བཅས་ཀྱི་ཏེ་ཆོས་སྐད་བོད་སྐད་ནང་ལུ་བསྒྱུར་བའི་སྒང་ལས་ཏེ་མར་རྒྱ་གར་ནང་རྒྱ་ཆེ་ཆེ་སྦེ་གོ་མི་འདི་ཡང་མ་གོ་འགྱོ། ཡུལ་སྤྱིར་བསྒྱུར་དུ་རུང་ཡང་ཟེར། ད་ཧ་ལམ་པག་པོག་ཅིག་བཏུབ་པས་མནོ་རུང་དོན་དུ་དེ་ལྟར་ཡིན་ན་མིན་ཟེར་ད་ཐེ་ཚོམ་ཟ་སྟེ་གིས་དེ་གུ་ལུ་མཐའ་གཅིག་ཏུ་ངེས་པ་མེད་པར་ཡར་སོང་པ་ཅིན་ཡུལ་འབད་བ་ཅིན་ཏེ་དཔེར་ན་ལུ་ཀ་ལིང་ཀ་ཟེར་མི་འདི་རྒྱ་གར་གྱི་ཡུལ་གྱི་མིང་མས་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ཀ་ལིང་ཀ་ཟེར་མི་འདི་རྐྱངམ་གཅིག་སྦེ་མ་བཞག་པ་ཅིན་ཡུལ་ཀ་ལིང་ཀ་ཟེར་ཨིན་མས། ད་མེ་ཏོག་འདི་བིནྡུ་ཛི་ཝ་ཟེར་མི་འདི་རྒྱ་གར་གྱི་མེ་ཏོག་ཨིན་མས་པ་ཏེ་རོ། ད་ཨ་ནི་མེ་ཏོག་ཨིནམ་ཤེས་ནི་གི་ཆེད་དུ་རུ་ང་བཅས་བོད་སྐད་ནང་ལུ་མེ་ཏོག་བིནྡུ་ཛི་ཝ་ཟེར་སྨོ་ཤིག། ཨ་ནི་སྦེ་བཞག་དགོ་ཟེར་ཨིན་མས། ད་ཨ་ནི་འདི་ཚུ་དེ་ལས་སེམས་ཅན་འབད་ས་ཅིག་རུང་ཏེ་སེམས་ཅན་གྱི་སྐད་ལ་ལུ་ཅིག་རྒྱ་གར་ནང་ཡོད་མི་འདི་ཚུ་ང་བཅས་བོད་སྐད་ནང་ཨོ་ཏོ་ཏོ་སྦེ་བསྒྱུར་མ་བཏུབ་མི་འདི་ཚུ་རྒྱ་སྐད་ཁོ་ར་སོ་ར་རྐྱབ་ད་ལུ་ཏེ་སེམས་ཅན་ཨིན་ཟེར་གོ་ནི་གི་ཆེད་དུ་ལུ་ད་ཨ་ནི་གུ་ལས་སེམས་ཅན་ཟེར་ཏེ་ད་ཨ་ནི་བཞག་དགོ་ཟེར་མས་པ་ད་ཨིན་མས། ཨ་ནི་ཕར་གོ་བ་ནོར་འཁྲུལ་མ་འགྱོ་བར་བརྡ་འཁྲུགས་ཏེ་མ་འགྱོ་ནི་གི་དོན་དག་ལས། མགོ་ལ་ཡུལ་ཞེས་སམ་མེ་ཏོག་ཅེས་བྱ་བ་ལ་སོགས་གང་བྱ་ཡི་མིང་ཞིག་བླ་ཐབས་སུ་བསྣོན་ལ་ཟེར་ཨ་ནི་བཀལ་དགོ། རྒྱ་གར་གྱི་སྐད་སོ་ན་བཞག་ནི་ཨིན་ཟེར། ད་བོད་སྐད་ནང་ལུ་ད་བསྒྱུརཝ་ད་ལུ་ཨོ་ཏོ་ཏོ་བསྒྱུར་མ་བཏུབ། ཨ་ནི་སྦེ་ཡར་སོང་པ་ཅིན་ཁོ་ར་ཡུལ་དང་སེམས་ཅན་མེ་ཏོག་ག་ཅི་རིགས་འབད་ས་ཅིག་རུང་ཏེ་རྒྱ་སྐད་ཁོ་ར་ག་ཨིནམ་སྦེ་བཞག། དེ་འབདཝ་ད་ཡུལ་འབད་བ་ཅིན་ཏེ་ད་རྒྱ་སྐད་འདི་ད་ཅི་ང་སླབ་དོ་བཟུམ་སྦེ་ཀ་ལིང་ཀ་ཟེར་སྐབས་སུ་ལུ་ཀ་ལིང་ཀ་ཟེར་མི་འདི་ཏེ་ད་ང་བཅས་ཀྱི་ཡར་བོད་སྐད་ནང་ལུ་ང་བཅས་ཀྱི་ཟེར་དོ་མེན། ད་ཆོས་སྐད་ནང་ལུ་བསྒྱུརཝ་ད་ལུ་ཀ་ལིང་ཀ་ཟེར་མི་འདི་ཨོ་ཏོ་ཏོ་ཐོན་མ་བཏུབ་པ་ཅིན་ཏེ་རོགས་རྒྱ་སྐད་ག་ཨིན་མས་ཀ་ལིང་ཀ་ཟེར་ར་བཞག་ཟེར། དེ་འབདཝ་ད་ལུ་ཡུལ་ཀ་ལིང་ཀ་ཟེར་ཨ་ནི་སྦེ་གུ་ལས་ཡུལ་ཟེར་མི་ཅིག་བཞག་པ་ཅིན་ད་ཨ་ནི་སྦེ་འགྱོ་དགོ་ཟེར། དཔེ་བཞག་པ་ཅིན་ད་ང་གིས་ནཱ་ཐད་རི་བ་རི་སྦེ་སླབ་ཚུགསཔ་འདི་ཀ་ལིང་ཀ་རྐྱངམ་ཅིག་ར་མེན། གནམ་མེད་ས་མེད་ཀྱི་སཾསྐྲྀཏ་མཁྱེན་ནི་འདི་གིས་འབྲེལ་བོ། ད་ཨ་ནི་སྦེ་འབདཝ་ད་ལུ་དགེ་སློང་བརྒྱ་ཕྲག་ཕྱེད་དང་ད་དཔེ་བཞག་པ་ཅིན་གྱངས་ཁ་གི་དབང་དུ་བཏང་རུང་གྱངས་ཁ་སླབ་ཐངས་མི་འདྲ་བ་རེ་ང་བཅས་ནང་སྨོ། གྱངས་ཁ་སླབ་ཐངས་མ་འདྲཝ་ད་ལུ་རྒྱ་གར་གྲངས་ལ་རྒྱ་གར་གྱི་སྐད་བཞིན་དུ་བསྒྱུར་ཏེ་ཡར་སོང་པ་ཅིན་ཏེ་ད་རྒྱ་གར་གྱི་སྐད་ནང་ལུ་ང་བཅས་ར་འདུལ་བ་འདི་ཚུ་ནང་ལུ་ཐོན་ནི་འདུག་མེན་ན། དགེ་སློང་བརྒྱ་ཕྲག་ཕྱེད་དང་13ཞེས་བྱུང་བ་ནི། ད་ནི་ལ་ལུ་ཅིག་གིས་གོ་བ་ནང་ལྷོད་ཕྱི་འགྱུར་སྦེ་ལེན་ཏེ་འགྱོཝ་མས་པ། དགེ་སློང་བརྒྱ་ཕྲག་ཕྱེད་དང་13ཞེས་བྱུང་བ་ལ་སོགས་པ་ནི། ད་ང་བཅས་ར་ནང་གོ་བ་ཧིང་སངས་ས་སྦེ་རོགས་ཡར་བོད་སྐད་ཀྱི་ཐ་སྙད་ཀྱི་འཇུག་པ་དང་བསྟུན་ཏེ་གིས་སྦེ་ཡར་གྱི་གྲངས་རྩིས་ཐངས་དང་བསྟུན་ཏེ་གིས་འགྱོ་བ་ཅིན་1250ཟེར་ཨ་ནི་སྦེ་འཇུག་དགོ་ཟེར། དགེ་སློང་1250ཟེར་བའི་སྐབས་སུ་ལུ་དགེ་སློང་1250མས་པ་ཏེ་བརྒྱ་ཕྲག་ཕྱེད་དང་13འདི་ཨིན་མས། ད་ཨ་ནི་སྦེ་འབདཝ་ད་ལུ་2250ཞེས་མཐའ་མེད་པར་བོད་ཀྱི་སྐད་ཀྱི་ལུགས་བཞིན་དུ་བསྒྱུར་ན་ཨ་ནི་དོན་དང་ཡང་མི་འགལ་ལ་གོ་བ་དེ་གོ་ཁྲིག་ཁྲི་སྦེ་སྡོད་འོང་། བོད་ཀྱི་སྐད་ལའང་དེ་གྲངས་སྡོམ་དུ་རུང་བ་རྣམས་བོད་སྐད་ཀྱི་ལུགས་བཞིན་དུ་ཐོགས་ཏེ་ཨ་ནི་ཏེ་ང་བཅས་ར་བོད་སྐད་ནང་ལུ་འདི་ཏེ་གོ་བ་ལུ་ཡང་ནོར་འཁྲུལ་མེད། གྲངས་ཁ་ཡང་ཏག་ཏག་སྦེ་འགྱོ་འོང་། ད་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་ཏེ་བོད་ཀྱི་སྐད་ཀྱི་གྲངས་ཀྱི་ཏེ་འཇུག་པ་དང་བསྟུན་ཏེ་གིས་བཟོ་ཟེར། པ་རི་དང་སམ་དང་ཨུ་བ་ལྟ་བུ་ལ་སོགས་ཏེ་ཚིག་གི་ཕྲད་དང་རྒྱན་ལྟ་བུ་བྱུང་བ་རྣམས་བསྒྱུར་ན་དོན་མཐུན་ཞིང་འབྱོར་པའི་ཐབས་ནི་ཟེར་བའི་སྐབས་ལུ་ད་ཨ་ནི་རྒྱ་གར་གྱི་སཾསྐྲྀཏ་ནང་ལུ་དེ་ལས་ང་བཅས་ར་ག་ཅི་ལོ་པ་རི་ལོ་སམ་ལོ་ཨུ་བ་ལྟ་བུ་ལ་སོགས་ཨ་ནི་ཚུ་ཚིག་གི་ཕྲད་མ་ལ་ལུ་ཅིག་རྒྱན་ཨིན་ཟེར་མས། ཨ་ནི་ཚུ་བྱུང་བ་རྣམས་ནི་བསྒྱུར་ན་དོན་མཐུན་ཞིང་འབྱོར་བའི་ཐབས་བོད་སྐད་ནང་ལུ་འབད་དགོ་ལས་ཏེ་ད་ང་བཅས་ར་པ་རི་ཟེར་བ་ཅིན་ཡོངས་སུ་ཞེའམ་ཟེར་སྨོ། སམ་ཟེར་བ་ཅིན་ཡང་དག་པ་ཟེར། ད་ཨ་ནི་འདུག་པ་སྨོ། སམ་ག་ཏེ་ཟེར་ཡོད། ཏེ་ཨོཾ་ག་ཏེ་ག་ཏེ་པཱ་ར་ག་ཏེ་པཱ་ར་སམ་ག་ཏེ་བོ་དྷི་སྭཱ་ཧཱ་ཟེར། སམ་ག་ཏེ་ཟེར་བའི་སྐབས་སུ་ཡང་དག་པ་སླབ་དགོ་སྨོ་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་ཉེ་བ་ཞེས་སྒྲ་ཏེ་ཨུ་བ་ལྟ་བུ་ལ་སོགས་པ་ཉེ་བ་ཞེས་སྒྲ་བཞིན་དུ་ཁོ་ར་བསྒྱུར་ཅིག་ཟེར། དེ་ལས་དོན་ལྷག་པར་རྙེད་ས་མེད་པ་རྣམས་ནི་ཚིག་གི་ལྷད་ཀྱིས་གནས་མི་དགོས་ཀྱི་དོན་བཞིན་དུ་ཐོགས་ཟེར། ད་གནམ་མེད་ས་མེད་དོན་དག་སྦོམ་ཏེ་སྟོན་ནི་མེད་མི་གི་རིགས་འདི་ཚུ་དེ་ནང་ལུ་ད་རུང་ཏེ་དོན་དག་གནམ་མེད་ས་མེད་སྟོན་ནི་མེད་པའི་གི་ཚིག་གི་ལྷད་ལེ་ཤ་མ་བཙུགས་པར་ཞིནམ་ལས་ཏེ་ཁོ་ར་དོན་གང་ཨིནམ་སྦེ་ར་བསྒྱུར་ཟེར། རྣམ་གྲངས་སུ་བཏགས་པའི་ཚིག་རྣམས་ནི་མ་བསྡོམས་ན་མིང་གང་བོད་སྐད་དུ་ཅིར་གདགས་ཤིང་ཚིག་ཏུ་གང་འདོད། ད་དོན་གཅིག་མིང་གི་རྣམ་གྲངས་སྦེ་བཏགས་པའི་གི་ཚིག་འདི་ཚུ་འབད་བ་ཅིན་ཏེ་ད་གཅིག་ཁར་མ་བསྡོམས་པ་ཅིན་མིང་གང་བོད་སྐད་དུ་ཅིར་གདགས་ཤིང་ཚིག་ཏུ་གང་འདོད་པ་འདི་ཏེ་བཏགས་ནི་ཨིན། བསྡོམས་ན་སོ་སོར་བཏགས་པ་བཞིན། ད་ག་དེམ་ཅིག་སྦེ་བསྡོམས་ཏེ་གིས་འགྱོ་བ་ཅིན་ཏེ་སོ་སོར་བཏགས་པ་བཞིན་དུ་སྦེ་ཏེ་གྱིས་ཤིག་ཐོགས་ཤིག། ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་དང་ཉན་ཐོས་ལ་སོགས་པའི་ཞེ་ས་དང་ཀོ་ལོང་གི་ཚིག་གི་རིམ་པ་ཅིག་འདུག་པ། ཞེ་ས་གི་ཚིག་ཟེར་བ་ཅིན་ཏེ་ང་བཅས་ར་ཡུལ་གོང་མ། ཀོ་ལོང་གི་ཚིག་ཟེར་བ་ཅིན་ཏེ་ཀོ་ལོང་ཟེར་མི་ཚུ་ཏེ་ཀོ་ལོང་དང་ཕྲག་དོག་ལོ་ཟེར་ཨ་ནི་འདི་ཚུ་ཅིག་མས། ཟུར་ཟ་ལོ་ཟེར་མི་ཚུ་སྨོ། ད་ཨ་ནི་ཚིག་གི་རིམ་པ་འདི་ཚུ་འདི་སངས་རྒྱས་ལུ་ཞེ་སའི་ཚིག་ཏུ་བསྒྱུར། དེ་ལས་གཞན་ལུ་ཚིག་འབྲིང་པོ་མན་ཆད་ཙམ་དུ་བསྒྱུར་འོ་ཟེར། དེ་ལས་སྔོན་ལྷ་སྲས་ཡབ་ཀྱི་སྤྱན་སྔར་མཁན་པོ་དང་ལོ་ཙཱ་བ་མཁས་པ་ཚོགས་པས་དྷརྨ་དཀོན་མཆོག་སྤྲིན་དང་ལང་ཀར་གཤེགས་པ་བསྒྱུར་ཏེ། གཏན་ལ་ཕབ་པའི་ལུགས་བཞིན་དུ་གྱུར་ཅིག་ཟེར། ཧེ་མ་ཏེ་ང་བཅས་ར་ཡབ་རྒྱལ་པོ་ཁྲི་སྲོང་ལྡེ་བཙན་གྱི་སྤྱན་སྔར་ལུ་མཁན་པོ་དང་ལོ་ཙཱ་བ་འདི་ཚུ་ཚོགས། ད་ཨ་ནི་བཞུགས་པའི་སྐབས་ལུ་ཏེ་ད་ང་བཅས་ར་དམ་ཆོས་དཀོན་མཆོག་སྤྲིན་ཨིན་མས། དྷརྨ་དཀོན་མཆོག་སྤྲིན་དང་དེ་ལས་ལང་ཀར་གཤེགས་པའི་གི་མདོ་ལ་སོགས་པ་བསྒྱུར་ཏེ་གཏན་ལ་ཕབ་ཡོད་དོ་བཟུམ་སྦེ་དེ་ཚུ་ལེགས་ཤོམ་སྦེ་བསྒྱུར་བསྒྱུར་འོང་ནི་མས། ད་ཨ་ནི་བཞིན་དུ་གྱུར་ཅིག། སྐད་ཀྱི་ལུགས་འདི་ལྟར་བཀས་བཅད་པ་ལས། སོ་སོ་ནས་སུའང་འཆོས་ཤིང་འོག་ཏུ་མིང་གསར་དུ་འདོགས་སུ་མི་རུང་། ད་ཨ་ནི་ད་ལྟོ་སྐད་གསར་བཅད་ཀྱི་སྒོ་ནས་གཏན་ལ་ཕབ་མི་གི་ཏེ་རྒྱལ་པོ་བཀས་བཅད་ཀྱི་ད་ཨ་ནི་འདི་སྒྲ་སྦྱོར་བམ་པོ་གཉིས་པ་ནང་ལུ་ཏེ་ང་བཅས་ར་ཁྲིམས་ཅིག་བཟོ་ནུག་པ། ཁོང་ར་ག་ར་གཅིག་ཁར་ཚོགས་ཏེ། ད་ཨ་ནི་འབདཝ་ད་ལུ་སྐད་ཀྱི་ལུགས་འདི་ལྟར་བཀས་བཅད་པ་ལས་ཟེར་རྒྱལ་པོ་གིས་བཀའ་གནང་སྟེ་གིས་བཟོ་དོ་བཟུམ་སྦེ་སོ་སོ་ནས་ཟེར་རང་རང་སོ་སོ་གི་འདོད་པ་དང་བསྟུན་ཏེ་གིས་སུ་ཡང་འཆོས་ཤིང་འོག་ཏུ་མིང་གསར་དུ་ཏེ་ད་བཏགས་མི་ཆོག་ཟེར། བསྒྱུར་བ་དང་འཆད་པའི་གྲྭ་སོ་སོ་ནས་སྐད་གསར་དུ་མིང་གདགས་དགོས་པ། ད་ང་བཅས་ར་སྐད་བསྒྱུར་མི་དང་དཔེ་ཆ་བཤད་མི་གི་གྲྭ་ག་ཅི་ར་ཨིན་རུང་འདྲ། བསྒྱུར་གྲྭ་དང་བཤད་གྲྭ་ག་ཅི་ར་ཨིན་ཏེ་འབད་རུང་འདྲ། དེ་ཚུ་ནས་སྐད་གསར་དུ་མིང་བཏགས་དགོཔ་རེ་ཐོནམ་འདྲཝ་ཅིག་འབད་བ་ཅིན་ཁྱེད་ར་གིས་གང་བྱུང་མང་བྱུང་སྦེ་ཐག་བཅད་དེ་གིས་བཏགས་མི་ཆོག་ཟེར། སོ་སོའི་གྲྭ་གྲྭར་མིང་ཆད་པ་མ་གདགས་པ། ཆོས་ཀྱི་གཞུང་དང་སྒྲ་ཡི་ལུགས་ལས་ཟེར། ད་སོ་སོ་གི་གྲྭ་གྲྭ་ཟེར་སོ་སོ་རང་རང་སོ་སོ་གི་གྲྭ་ནང་ལུ་ཏེ་མིང་ག་ཐོབ་གུ་ཐོབ་སྦེ་ཨིན་མས། ཏེ་ཐ་སྙད་དང་མ་མཐུན་པའི་གི་བརྡ་ཆད་ཀྱི་རིགས་ཟེར་སླབ་མས། བརྡ་གནམ་མེད་ས་མེད་ཡང་དག་པ་མ་ཡིན་པ་ཐ་སྙད་བརྡ་ཆད་ཟེར་ཨ་ནི་སྦེ་མེན་པར་མིང་ཆད་པ་མ་གདགས་པ། ཆོས་ཀྱི་མིང་དང་སྒྲ་ཡི་གཞུང་ལས་ཟེར། ཏེ་ད་དམ་པའི་ཆོས་ཀྱི་གཞུང་དེ་ལས་སྒྲ་ཡི་ལུགས་ལས་ཇི་སྐད་བྱུང་བའི་གཏན་ཚིགས་དང་ཆོས་ལ་ཇི་སྐད་དུ་གདགས་པ་དཔྱད་དེ་ཟེར། ད་ཆོས་ནང་ལུ་འབད་བ་ཅིན་ག་དེ་སྦེ་སྨོ། སྒྲ་ཡི་ལུགས་ལྟར་དུ་འབད་བ་ཅིན་ག་དེ་སྦེ་ཨིན་སྨོ་ཟེར་བརྟག་ཞིབ་ལེགས་ཤོམ་སྦེ་དཔྱད་དེ་གིས་སྦེ་ཨིན་མས། མ་བརྟགས་མ་དཔྱད་པ་གང་བྱུང་མང་བྱུང་སྦེ་མེན་པར་ཞིནམ་ད་ཕོ་བྲང་དུ་བཅོམ་ལྡན་འདས་ཀྱི་རིང་ལུགས་ཀྱི་འདུན་ས་དང་། གདམས་ངག་ཞུ་ཕྱིར་ད་ང་བཅས་ར་ཕོ་བྲང་དུ་རྒྱལ་པོའི་གི་ཕོ་བྲང་ནང་ལུ་བཅོམ་ལྡན་འདས་ཀྱི་རིང་ལུགས་ཡོད་པའི་གི་འདུན་ས། ཡང་ན་གདམས་ངག་ཞུ་ཆེན་ཚེ་ཡི་གྲྭ་ཟེར་རུང་དམ་པའི་གི་ཆོས་བསྒྱུར་བའི་ལོ་ཙཱ་བ་མཁས་པ་འདི་ཚུ་བཞུགས་སའི་གི་གྲྭ་ལུ་ཁྱེད་ར་གི་མིང་ཚིག་གསརཔ་རེ་བསྣན་དགོཔ་འདྲཝ་ཅིག་འབད་བ་ཅིན་ཨ་ནི་ཁྱེད་ཀྱིས་བཏགས་མི་འདི་ཡར་ཕུལ་ཞིནམ་ལས་སྙན་དུ་ཞུས་ཏེ་ཟེར། བཀས་བཅད་ནས་སྐད་ཀྱི་དཀར་ཆག་གི་དཀྱུས་སུ་ན་ད་ལྟོ་དཀར་ཆག་ནང་ལུ་སྒྲ་སྦྱོར་བམ་པོ་གཉིས་པའི་གི་དཀར་ཆག་ནང་ལུ་ཚུད་དགོ་ཟེར་མས་པ། ད་མིང་ཚིག་གསརཔ་བཟོ་བ་ཅིན་ཨིན་མས། གསང་སྔགས་ཀྱི་རྒྱུད་རྣམས་ནི་གཞུང་གི་གསང་བ། ད་ང་བཅས་ར་ད་དེ་ཚུ་མར་སྤྱིར་བཏང་གི་མདོ་མཚན་ཉིད་ཐེག་པའི་ལུགས་དང་ཨ་ནི་འདི་ཚུ་ཨིན་མས། ད་ཡང་གསང་སྔགས་ཀྱི་རྒྱུད་འདི་ཚུ་འདི་གཞུང་གི་གསང་བ་ཟེར་ཨིན་ཟེར། སྣོད་དུ་མ་གྱུར་པ་རྣམས་ལ་བཤད་ཅིང་བསྟན་དུ་ཡང་མི་རུང་གསང་སྔགས་འདི་ཨིན་མས། བར་དུ་འཇུ་ཞིང་སྤྱོད་དུ་གནང་གིས་ཀྱང་། ལྡེམ་པོའི་ངག་གིས་བཤད་པ་མ་འཕྲོས་ནས། ད་ང་བཅས་ར་ད་དམ་ཅིག་གི་གསང་སྔགས་ཟེར་མི་འདི་གསང་བ་མས། གང་བྱུང་མང་བྱུང་གིས་འབད་མི་བཏུབ་པས། ཐམས་ཅད་གསང་སྔགས་ཀྱི་སྣོད་དུ་རུང་བ་ཡང་མེན་མས། ག་དེམ་ཅིག་སྦེ་ཏེ་གསང་སྔགས་འདི་འཇུ་ཆོག་ཟེར་སླབ་སྟེ་འབད་ས་ཅིག་རུང་ཏེ་ད་དེ་གསང་སྔགས་ཟེར་མི་ནང་ལུ་རྒྱུད་སྡེ་གི་བཤད་པ་འདི་ཚུ་ལྡེམ་པོའི་ངག་གིས་བཤད་པ་མ་འཕྲོས་ནས་ཟེར། ད་ལྡེམ་པོ་ཟེར་ད་དེ་ཕར་སྒྲ་ཇི་བཞིན་པ་སྦེ་མེན་པར་ཞིནམ་ལས་དོན་གཅིག་ལུ་དགོངས་ཚིག་གཅིག་ལུ་བཤད་དེ་གིས་སྦེ་ད་ང་བཅས་ར་གསང་སྔགས་བླ་མེད་ཀྱི་རྒྱུད་སྡེ་ནང་ལུ་ལེ་ཤ་འདུག་པ་ཏེ་སྨོ། ཁྱོད་ཀྱིས་སྲོག་ཆགས་བསད་པར་བྱ་ལོ། རྫུན་གྱི་ཚིག་ཀྱང་སྨྲ་བར་བྱ་ལོ། མ་བྱིན་པ་ཡང་ཁྱོད་ཀྱིས་ལོངས་ལ། ཨ་ནི་བཟུམ་མའི་ཚིག་ལྡེམ་པོ་དགོངས་པ་ཟེར་སླབ་ཨིན། ལྡེམ་པོའི་གི་ཚིག་ཟེར། ད་ཨ་ནི་འབདཝ་ད་ལྡེམ་པོའི་ངག་གིས་བཤད་པ་མ་འཕྲོས་ནས་ཟེར། སྒྲ་ཇི་བཞིན་དུ་འཛིན་ཅིང་ཟེར། ད་ཨ་ནི་སྒྲ་ཇི་བཞིན་པ་འཛིན་ཏེ་གིས་སྦེ་ཏེ་ཨ་ནི་འབད་བ་ཅིན་ལོག་པར་སྤྱོད་པ་དག་ཀྱང་འབྱུང་ནི་གི་ཉེན་ཁ་ཡོད་ཟེར་ནཱ་ལས་ཕར་ཨིན་མས། དེ་ལས་སྔགས་ཀྱི་རྒྱུད་ཀྱི་ནང་ནས་འཐུ་ཞིང་བོད་སྐད་དུ་བསྒྱུར་བ་དག་ཀྱང་འབྱུང་ཞེས་བཟླས་ཀྱིས་ཟེར། ད་སྔགས་ཀྱི་རྒྱུད་ཀྱི་ནང་ལས་ཚུར་འཐུ་སྟེ་བོད་ཀྱི་སྐད་དུ་བསྒྱུར་བ་འདི་ཚུ་ཡང་ཏེ་ད་ཧེ་མ་ཨ་ནི་སྦེ་འབད་མི་ཐོན་ནུག་ཟེར་ཨིན་མས། རེ་རེ་གཉིས་གཉིས་ཀྱིས། བཟླས་ཀྱིས་ཟེར་མི་འདི་ཨ་ནི་མས་པ་ཏེ། ད་དེ་ཚུ་འབད་ཚར་མི་འདི་ཚརཝ་མས། དེ་འབདཝ་ད་ལུ་ནཱ་ལས་ཕར་ཕྱིན་ཆད་གཟུངས་སྔགས་དང་བླ་ནས་བཀའ་སྩལ་ཏེ་བསྒྱུར་དུ་བཅུག་པ་མ་གཏོགས་ཟེར། ད་ཕྱིན་ཆད་ནཱ་ལས་ཕར་ང་བཅས་ར་གསང་སྔགས་ཀྱི་རྒྱུད་སྡེ་གཟུངས་སྔགས་ག་ཅི་ར་ཨིན་རུང་འབད་ས་ཅིག་རུང་གཟུངས་སྔགས་དང་དེ་ལས་བླ་ནས་བཀའ་སྩལ་ཏེ་ཟེར་རང་གི་རྩ་བའི་བླ་མ་ཡང་དག་པ་ཏེ་གསང་སྔགས་ཀྱི་རྒྱུད་སྡེ་ལུ་རང་དབང་ཐོབ་པ་ཅིག་གིས་བཀའ་སྩལ་ཏེ་གིས་སྦེ་བསྒྱུར་དུ་བཅུག་པ་མ་གཏོགས་སྔགས་ཀྱི་རྒྱུད་དང་སྔགས་ཀྱི་ཚིག་དེ་ལས་གང་བྱུང་མང་བྱུང་སྦེ་ཚིག་ཕར་ལས་འཐུ་སྟེ་ད་དེ་ཚུ་གང་བྱུང་མང་བྱུང་སྦེ་བསྒྱུར་མི་བཏུབ་ཟེར་ཨིན་མས། ཚིག་འཐུ་ཞིང་བསྒྱུར་དུ་མི་གནང་ཟེར། ཞེས་གསུངས་པ་ལས་གསལ་བར་མཐོང་ཞིང་ཟེར། ད་ཨ་ནི་སྒྲ་སྦྱོར་བམ་པོ་གཉིས་པ་ནང་ལུ་ཨ་ནི་སྦེ་གསུངས་ནུག། ད་ཨ་ནི་སྦེ་འབདཝ་ད་ལུ་མངའ་བདག་ཁྲི་རལ་པ་ཅན་འདི་ཁྲི་སྲོང་ལྡེ་བཙན་ཁོ་རའི་གི་སྲས་ར་ཨིན་པས་ཟེར་གྱི་སྒྲུབ་བྱེད་ཨིན་མས་ངོ་མ་འདི། ལུང་རྒྱས་པར་བྲིས་པ་ནི་ཆོས་བསྒྱུར་བ་དག་ལ་གུས་པ་བསྐྱེད་པར་འདོད་པས་སོ་ཟེར་ཨིན་མས། ད་དེ་ལས་དེ་ཨིན་ན་བོད་འདི་ན་ད་ཨ་ནི་ད་ལྟོ་ནཱ་ལས་མར་རུང་འདི་ག་ཅི་ལོ་ཀུན་མཁྱེན་རིན་པོ་ཆེ་གིས་ཨ་ནཱ་མར་གསུངས་བཞག་མི་འདི་ཆ་མཉམ་སྒྲ་སྦྱོར་བམ་པོ་གཉིས་པ་ནང་ག་གསུངས་མི་འདི་ཚུར་བཀོད་བཀོདཔ་ཨིན་མས། ཨ་ནི་ལུང་རྒྱས་པར་བྲིས་པ་འདི་ཆོས་བསྒྱུར་བ་དག་ལུ་གུས་པ་བསྐྱེད་ནི་གི་དོན་དག་ལུ། ད་ང་བཅས་ར་དཔེར་ན་ལུ་ཏེ་ལོ་ཙཱ་ཡི་བཀའ་དྲིན་དྲན་པའི་བརྒྱུད་པ་ཟེར་ཡོདཔ་སྨོ། ད་ཨ་ནི་བཟུམ་སྦེ་མས། ཏེ་ལོ་ཙཱ་བ་འདི་ཚུ་གི་བཀའ་དྲིན་དྲན་པའི་བརྒྱུད་པ་ཁོང་ལུ་རྒྱུ་མཚན་ཤེས་ཏེ་གིས་དད་པ་བསྐྱེད་པའི་གི་ཆེད་དུ་ལུ་ད་ཕར་སྒྲ་སྦྱོར་བམ་པོ་གཉིས་པའི་ནང་གསུངས་མི་གི་ཚིག་འདི་ཏེ་ད་ལུང་སྦེ་ཚུར་དྲངས་ཏེ་གིས་སྦེ་ཏེ་ད་ལྟོ་བྲི་དགོ་མི་འདི་ཨ་ནི་ཨིན་ཟེར་གསུངམ་ཨིན་པས། དེ་ཨིན་ན་བོད་འདི་ན་གྲོང་ཞིང་ཐོར་བུ་ལས་མ་ཆགས་ཟེར། ད་ཨ་ནི་ མངའ་བདག་ཁྲི་རལ་པ་ཅན་ཡན་ཆད་ལུ་དེ་ལས་བོད་ལུ་ཏེ་ད་གྲོང་ཚོ་གནམ་མེད་ས་མེད་སྦོམ་ག་ནི་མེད་ཟེར་མས། མ་ཆགས་ལགས། ཕལ་ཆེར་ཟེར། ད་ང་བཅས་ར་ཁྱིམ་དང་དེ་ཚུ་གནམ་མེད་ས་མེད་མེད་མས། འབྲོག་སྡེ་རྟ་དང་རྔ་མོང་པ་ནོར་གྱིས་གཙོ་བོ་བྱས་པ་ད་ལྟའི་སོག་པོ་ལྟ་བུ་ཨིན་ཟེར། མང་ཆེ་བ་ཨ་ནི་འབྱོག་པའི་བཟུམ་སྦེ་བྱ་སྤུབས་དེ་ལས་ཏེ་ང་བཅས་ར་རྟ་རྔ་མོང་ནོར་ལ་སོགས་པའི་གི་ཏེ་ད་འཚོ་བ་ཨ་ནི་ཚུ་ལུ་གཙོ་བོ་བྱས་ཏེ་གི་དཔེ་བཞག་པ་ཅིན་ཏེ་ད་ལྟའི་སོག་པོ་ལྟ་བུ་ཟེར་མོང་གོ་ལི་ཡན་འདི་ཡར་ལས་ཕར་བྱ་སྤུབས་ད་ནཱ་ཕར་སྡོད་མི་འདུག་པ། ད་ཨ་ནི་བཟུམ་ཚུ་བཟུམ་སྦེ་ཨིན་ཟེར། དེའི་དབང་གིས་བོད་ཀྱི་དམག་གིས་རྒྱ་ནག་ལན་དུ་མར་བཅོམ་ཟེར་མི་འདི་ཨ་ནི་བོད་འདི་སིལ་བུར་འཐོར་ཏེ་གི་སྦེ་ག་ཏེ་གུ་ཏེ་ས་ཁ་ཆ་ཁུ་ཆུ་ལ་ཁ་ལས་ཕར་ཨ་ནི་སྦེ་སྡོདཔ་ད་ལུ་ཏེ་ད་བོད་ཀྱི་དམག་གིས་རྒྱ་ནག་ལན་དུ་མར་བཅོམ་ཟེར་མི་འདི་བཅོམ་ཚུགས་མི་འདི་ཨ་ནི་ལས་བརྟེན་ཏེ་མས་ཟེར་མས། ཨིན་མས། རྒྱལ་པོ་འདིའི་ཐོག་ནས་དབོན་ཞང་འདུམ་བྱས་ཟེར། ད་རྒྱལ་པོ་མངའ་བདག་ཁྲི་རལ་པ་ཅན་གྱི་སྐབས་ལས་དབོན་དང་ཞང་ཟེར་ད་ཁོང་ར་ཆ་ཁྱབ་ནང་ཚན་གྱི་མི་སེར་འདི་ཚུ་ད་ཡི་ད་ང་བཅས་ར་ཡབ་ཀྱི་རིགས་ལས་ཡུམ་གྱི་རིགས་ལས་འོངམ་མས་པ། ད་སྨོ་རྒྱལཔོ་འདི་ཚུ་དཔོན་འདི་ཚུ་ཨ་ནི་འདི་ཚུ་མ་འཆམ་མི་འདི་ཚུ་ཆ་མཉམ་ར་བར་ན་ཏེ་འདུམ། དེ་ལས་ལྷ་ས་དང་རྒྱ་བོད་ཀྱི་མཚམས་ཕོ་བྲང་སྟག་སྣ་མདོ་གསུམ་དུ་རྡོ་རིང་བསླངས། ད་ནི་ས་མཚམས་ཚུ་བཙུགས་ཨིན་མས། དེ་ལ་ཆེ་མདོ་གི་ཡི་གུ་འདི་ཚུ་ཡང་བཏབ། དེ་ལས་ད་ས་མཚམས་ཀྱི་རྒྱལ་པོ་དེས་ཡོན་ཅང་རྡོ་ཡི་གཙུག་ལག་ཁང་ཟེར་མི་འདི་ད་རྒྱལ་པོ་མངའ་བདག་ཁྲི་རལ་པ་ཅན་གྱི་སྐབས་ལུ་རྒྱལ་པོའི་གི་ཕོ་བྲང་བཞེངས་བཞེངསམ་མས། ཡོན་ཅང་རྡོ་ཡི་གཙུག་ལག་ཁང་བཏབ། མེན་མེན་ཕོ་བྲང་མེན་པར་གཙུག་ལག་ཁང་། དེ་ལས་རབ་ཏུ་བྱུང་བ་རེ་རེ་ལུ་འབངས་མི་ཁྱིམ་བདུན་བདུན་བྱ། ད་རབ་ཏུ་བྱུང་བ་འདི་ལུ་སྡེ་གཉིས་སྦེ་ཕྱེ། རབ་ཏུ་བྱུང་བ་འདི་ལུ་ཏེ་ང་བཅས་ར་ག་ཅི་ལོ་རབ་བྱུང་ངུར་སྨྲིག་གི་སྡེ་དང་གོས་དཀར་ལྕང་ལོ་གི་སྡེ། ལ་ལུ་ཅིག་གིས་མགོ་ཟླུམ་ངུར་སྨྲིག་གི་སྡེ་དང་ཏེ་ག་ཅི་ལོ་རལ་པ་ལྕང་ལོ་གི་སྡེ་ཟེར་ད་ཐ་སྙད་མ་འདྲཝ་ལེ་ཤ་སྦེ་རྐྱབ་ནི་འདུག་ལགས། མགུ་ཏོ་སྐྱ་བཞར་ཏེ་གི་གཡའ་རི་རི་སྦེ་ཡོད་མི་རབ་བྱུང་གི་སྡེ་དང་མགུ་ཏོ་གི་སྐྱ་རལ་པ་སྦེ་བཞག་མི་སྔགས་པའི་གི་སྡེ་སྦེ་ད་ཨ་ནི་སྦེ་ཕྱེ། ད་ཡོངས་གྲགས་ལུ་ད་ང་བཅས་ར་རབ་བྱུང་ངུར་སྨྲིག་གི་སྡེ་དང་གོས་དཀར་ལྕང་ལོ་གི་སྡེ་ཟེར་དེ་སྦེ་བཤདཔ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་རྒྱལ་པོ་དེས་རབ་ཏུ་བྱུང་བ་རེ་རེ་ལུ་ཡང་འབངས་མི་ཁྱིམ་བདུན་བདུན། ད་སྔགས་པ་ཨིན་རུང་རབ་བྱུང་ཨིན་རུང་རེ་རེ་ལུ་སྦྱིན་བདག་ད་ང་བཅས་ར་འབངས་མི་སེར་ལས་ཏེ་ཁྱིམ་བདུན་བདུན་བཞག། ད་རང་གི་རལ་པ་ལུ་རས་ཡུག་ཁག་གཉིས་སྦེ་བཏགས། མགུ་ཏོ་དབུ་གི་རལ་པ་ལུ་ཏེ་དར་རིངམོ་སྦེ་བཏགས་ཞིནམ་ལས་མར་ས་ཁ་ལས་ཕར་བཏིང་། དེ་ལ་དགེ་འདུན་པ་བཞུགས་སུ་བཅུག་ཟེར། དགེ་འདུན་པ་དེ་ཚུ་ཕར་ཚུར་བྱོནམ་ད་ལུ་ཨ་ནི་ཁོ་གི་དབུ་གུ་བཏགས་བཏགས་པའི་གི་ཏེ་རལ་པའི་གི་དར་འདི་གུ་ལས་ཕར་སྦེ་བྱོན་བཅུག་པའི་གི་ལོ་རྒྱུས་མས། དེ་དག་ལ་དབུས་སྡེ་གཉིས་སུ་གྲགས་པས། དབུས་སྡེ་གཉིས་ཟེར་བའི་སྐབས་སུ་ལུ་ཏེ་ད་ཤུལ་རབ་བྱུང་ངུར་སྨྲིག་གི་སྡེ། དེ་ལས་གོས་དཀར་ལྕང་ལོ་གི་སྡེ། དབུས་སྡེ་གཉིས་སུ་གྲགས་པ་སོགས་བསྟན་པ་རིན་པོ་ཆེ་ལ་བཀུར་སྟི་གནམ་མེད་ས་མེད་ཁམས་ཆེ་བ་མཛད་ཅི་ཟེར་མས་ཨིན་མས། འདི་བློན་རྣམས་ད་ཨ་ནི་ལས་ཏེ་ཁོ་གིས་ཨ་ནི་སྦེ་མཛད་པའི་སྒང་ལས་ཏེ་དམ་པའི་གི་ཆོས་ཀྱི་དབུ་འཕང་གནམ་མེད་ས་མེད་ཡར་བསྟོད་དེ་གི་སྦེ་ཏེ་འབད་བའི་སྒང་ལས་ཏེ་འདི་བློན་འདི་ཚུ་མི་དགའ་བར་ཆོས་ཁྲིམས་ཞིག་པའི་གྲོས་བྱས་ཟེར། ད་དེ་སྦེ་མེན་མེན་སྨ་རེ། ད་ཨ་ནི་ལྷ་སྲས་གཙང་མ་གི་སྐབས་ལུ་ད་ཁོ་གིས་ཅིག་འབད་ནི་ཨིན་མས་ཟེར། ད་ཨ་ནི་སྦེ་ལས་འདི་བློན་རྣམས་མི་དགའ་བར་དེ་ལས་ཆོས་ཁྲིམས་ཞིག་པའི་གྲོས་བྱས་ཟེར། དེ་ལས་ལྷ་སྲས་གཙང་མ་བཅུག་ཟེརཝ་ལུ་ཁོ་ལུ་ཡང་སྲས་འཁྲུངས་འཁྲུངསམ་འོང་ནི་མས། ཏེ་ཁོ་གི་སྲས་འདི་ཚུ་མཐའ་ལུ་བཅུག། བཙུན་མོ་ངང་ཚུལ་མ་དང་བན་དེ་ཆེན་པོ་དཔལ་གྱི་ཡོན་ཏན་གྱིས་ནལ་ཤམ་ཟེར་ནས་ཕྲ་མ་བཅུག་སྟེ་བན་དེ་ཆེན་པོ་བཀུམ། ད་དེ་ལས་མངའ་བདག་ཁྲི་རལ་པ་ཅན་གྱི་བཙུན་མོ་ངང་ཚུལ་དང་བན་དེ་དགེ་སློང་ཨིན་མས། ཏེ་བན་དེ་ཆེན་པོ་དཔལ་གྱི་ཡོན་ཏན་ཁོང་གཉིས་ཏེ་ནཱ་ལས་ཏེ་ཕྱི་འགྱུར་འབད་དེ་ཟེར་ཨིན་མས། ད་ཨ་ནི་སྦེ་གི་བར་ན་ལུ་ཕྲ་མ་བཙུགས། ཏེ་བར་ན་ལུ་ཕུང་བཏང་སྟེ་གི་སྦེ་དེ་ལས་དགེ་སློང་བསད། བན་དེ་ཆེན་པོ་དཔལ་གྱི་ཡོན་ཏན་བསད། བཙུན་མོ་དེ་ལས་བུང་བཀམ་སྟེ་གི་སྦེ་མོ་དེ་མི་ག་ནི་འབདཝ་མེད་པའི་མོ་གི་ཞོར་ལས་ཏེ་བན་དེ་ཆེན་པོ་ཡོན་ཏན་རྒྱལ་པོའི་ཁྲིམས་ཀྱིས་ཏེ་བསད་བཀུམ་ཟེར་མི་བསད་པའི་ལོ་རྒྱུས་མས་སྨོ་ཤིག་ལགས། ཏེ་བསད་པ་ལས་བརྟེན་ཏེ་གི་སྦེ་བཙུན་མོ་དེ་ཏེ་བུང་བཀམ་ངོ་ཚ་ཏེ་དེ་ལས་བྱག་ལས་མར་ལྕེབས་ཏེ་ཤི་ལོ་རྒྱུས་མས་བཙུན་མོ་ངང་ཚུལ་མ། དེ་ལས་བཙན་པོ་དགུང་ལོ་36ལ་ཟེར་ད་ནི་རྒྱལཔོ་ཁོ་ར་ཏེ་དགུང་ལོ་36ལུ་ཨེ་གེ་ཏོ་རེ་དང་ཅོ་རོ་ལི་དྲ་གཉིས་མས། ད་ཁོ་རའི་ཕྱག་ཞུ་མི་ད་བདུད་ཀྱི་བློན་པོ་འོང་ནི་མས། ཏེ་ད་ཨ་ནི་འབདཝ་ད་ལུ་ཨེ་གེ་ཏོ་རེ་དང་ཅོ་རོ་ལི་དྲ་གཉིས་ཀྱིས་ཞལ་ལྟག་པར་བསྟན་ཏེ་བཀྲོངས་ཟེར་ཨ་ནི་ཨོལ་ལྐོག་ཨ་ནི་ཨོལ་ལྐོག་བཅུག་ཞིནམ་ལས་ཨིན་མས། ཞལ་ལྟག་པར་བསྟན་ཟེརཝ་ལས་ཏེ་གདོང་ཕར་རྒྱབ་ཁར་བཀལ་དགོ་མས། ཏེ་ཨོལ་ལྐོག་བཅུག་སྟེ་ཡར་ལས་ཕར་སྐེ་བཀྲོལ་ཏེ་གི་སྦེ་ཞལ་ལྟག་པར་བསྟན་ཏེ་བཀྲོངས། གླང་དར་མ་འུ་དུམ་བཙན་ལ་རྒྱལ་སྲིད་གཏད། ད་གླང་དར་མ་འུ་དུམ་བཙན་འདི་བདུད་ལུ་གནམ་མེད་ས་མེད་བདུད་ཀྱི་ཆོས་ལུ་དགའ་ནི་འདི་གིས་ཏེ་ད་སྤྱིར་བཏང་གི་ཨ་ནི་གླང་དར་མ་འུ་དུམ་བཙན་གྱི་ཏེ་ད་རེས་ནངས་པ་ཨ་ནི་ཞིབ་འཚོལ་འབད་མི་འདི་ཚུ་གིས་འབད་བ་ཅིན་གླང་དར་མ་འུ་དུམ་བཙན་གྱིས་སངས་རྒྱས་ཀྱི་བསྟན་པ་སྤྱི་ལུ་མ་དདཔ་མ་པ་ལས་ར་མེན་མས་ཟེར་མས་པ། ད་ཁོང་གིས་འབད་བ་ཅིན་གླང་དར་མ་འུ་དུམ་བཙན་གྱིས་ཨ་ནི་གི་སྐབས་ལུ་བོད་ལུ་ཆོས་ལོག་གནམ་མེད་ས་མེད་ཐོན། སྔགས་ལོག་གནམ་མེད་ས་མེད་ཐོན། ཏེ་ང་བཅས་ར་ག་ཅི་གི་ཐད་ལས་འབད་ས་ཅི་རུང་འདྲཝ་མ་འདྲཝ་ལེ་ཤ་ཐོན་ཏེ་གི་སྦེ་གཙང་སེལ་རྐྱབ་རྐྱབ་ཨིན་པས་ཟེར། སྤྱིར་བཏང་གི་ཁོ་ར་དཀོན་མཆོག་ལུ་མ་པ་ལས་ཁོ་གིས་མ་པ་རྒྱལ་ས་ལོ་ལྔ་དེ་ཅིག་གི་བཞུགས་ཡང་མ་བཞུགས་པས། དཀོན་མཆོག་ལུ་དེ་ལས་དད་པ་མེད་པ་དང་སངས་རྒྱས་ཀྱི་བསྟན་པ་ལུ་མ་གུས་པ་དང་དེ་བཟུམ་སྦེ་ཨ་ནི་སྦེ་མེན་པར་ཞིནམ་ད་ཁོ་གིས་ཨ་ནི་མངའ་བདག་ཁྲི་རལ་པ་ཅན་གྱི་སྐབས་ལུ་ཏེ་གནམ་མེད་ས་མེད་དམ་པའི་ཆོས་ལུ་ཆེ་བ་བརྗོད་དབུ་འཕང་བཏེགས། ད་ ད་ཁོ་རའི་གི་སྤུན་ཆ་མས། ད་གླང་དར་མགོ་མདུང་ཅན་གྱི་སྤུན་ཆ་སྨོ། མངའ་བདག་ཁྲི་རལ་པ་ཅན་འདི། ད་ཨ་ནི་སྦེ་འབད་བའི་སྐབས་དེ་ལུ་དེ་ལས་ཏེ་ད་ཨ་ནཱ་ལུ་ཏེ་ད་ང་བཅས་ར་ང་བཅས་ཀྱི་ཕྱོགས་གཅིག་གི་ཁ་ཐུག་ལས་བཤདཔ་ད་ཏེ་རྒྱལ་པོ་གླང་དར་མ་ཟེར་མི་འདི་བདུད་ཀྱི་སྤྲུལ་པ་ཨིན་པས། ད་ཨ་ནི་སྦེ་བཤད་དེ་འགྱོཝ་མས། ད་རེས་ནངས་པ་ཞིབ་འཚོལ་འབད་མི་འདི་ཚུ་གིས་དང་ཕུ་གི་ཡིག་ཆ་རྙིངམ་འདི་ཚུ་སློང་ཡི་སློང་ཡི་ཡ་རྒྱ་ནག་གི་ཡིག་ཆ་རྙིངམ་འདི་ཚུ་དང་ག་ཡང་སློང་སྟེ་འབདཝ་ད་ལུ་སློང་སྟེ་གི་སྦེ་བལྟཝ་ད་ལུ་ནཱ་ཡི་ཅིག་ང་ཨ་ནི་མི་ཡི་གུ་ཅིག་མཐོང་ཅི་ལགས། མ་པ་ཡོངས་འབྲེལ་ནང་ལུ་མཐོང་མཐོངམ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་གླང་དར་མ་འུ་དུམ་ཅན་འདི་མཐའ་གཅིག་ཏུ་དམ་པའི་གི་ཆོས་ལུ་གནས་པ་དང་དེ་ལས་དཀོན་མཆོག་ལུ་དད་པ་མེད་པ་མེན་མས། ཁོ་ར་གིས་དཀོན་མཆོག་ལུ་དབུ་འཕང་བསྟོད་པའི་གི་ད་ཚིག་འདི་ཚུ་ལེ་ཤ་འདུག། ཁོ་གི་སྐབས་ལུ་གཙང་སེལ་རྐྱབ་རྐྱབ་ཨིན་པས། ད་ཨ་ནི་མི་ལོ་རྒྱུས་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་གང་ལྟར་ཡང་ཏེ་ད་མངའ་བདག་ཁྲི་རལ་པ་ཅན་འདི་དགུང་ལོ་35་ལུ་ཏེ་བཀྲོངས་འབད་ཞིནམ་ལས་ཏེ་གླང་དར་མ་འུ་དུམ་ཅན་ལུ་ཏེ་རྒྱལ་སྲིད་སྤྲོད། རྒྱལ་སྲིད་འདི་ཁོ་ལུ་སྤྲོད། དེ་ལས་དཔལ་དགེ་ཏོ་རེ་དང་ནང་བློན་དུ་བསྐོས་ཟེར། ད་དཔལ་དགེ་ཏོ་རེ་ཟེར་མི་འདི་ད་གླང་དར་མ་གི་དོ་སི་ཏི་འོང་མ་ད་སྨོ་ཆ་རོགས། དེ་ལས་ཏེ་མངའ་བདག་ཁྲི་རལ་པ་ཅན་མངའ་བདག་ཁྲི་རལ་པ་ཅན་བཀྲོངས་མི་འདི། དཔལ་དགེ་ཏོ་རེ་ཟེར་མི་འདི་ད་ནང་གི་བློན་པོ་སྦེ་བསྐོས། སྣ་ནམ་རྒྱལ་ཚ་ཁྲི་གསུམ་ལ་སོགས་ཀྱིས་ཆོས་ཁྲིམས་དང་འགལ་བ་མང་དུ་བྱས་ཟེར། ད་ཨ་ནི་བློན་པོ་འདི་ཚུ་མས། རྒྱུད་ལུ་ཆོས་ལུ་ད་ང་བཅས་ར་ཆོས་ལུ་མ་དགའ་བའི་བློན་པོ་སྣ་ནམ་རྒྱལ་ཚ་ཁྲི་ཟེར་ཁོང་གསུམ་ལ་སོགས་པའི་བློན་པོ་འདི་ཚུ་གིས་ད་ཆོས་ཁྲིམས་དང་འགལ་བ་མང་དུ་བྱས་ཏེ་གི་སྦེ་ལོ་པཎ་ཆོས་བསྒྱུར་བའི་གྲྭ་ཞིག་བསྒྱུར་འཕྲོ་བཅད་ཟེར་ཏེ་ང་ཏེ་ད་མངའ་བདག་ཁྲི་རལ་པ་ཅན་གྱི་སྐབས་ལུ་གནམ་མེད་ས་མེད་ཀྱི་ཆོས་ཀྱི་བསྟན་པ་དར་ཏེ་བོད་ཀྱི་ལོ་ཙཱ་བ་དང་རྒྱ་གར་གྱི་པཎ་གྲུབ་འདི་ཚུ་གིས་ཏེ་ཆོས་བསྒྱུར་བའི་གྲྭ་བཙུགས་ཏེ་ཡོདཔ་འབདཝ་ད་ཨ་ནི་འདི་ཚུ་ཏེ་ད་ཆོས་བསྒྱུར་མི་ཆོག་ཟེར་ཆོས་བསྒྱུར་འཕྲོ་བཅད། རོགས་རྒྱ་གར་གྱི་པཎྜི་ཏ་འདི་ཚུ་ད་ཁྱེད་ར་རྒྱ་གར་གྱི་འདི་རྒྱ་གར་གྱི་ཡུལ་ལུ་སོང་ཟེར་ཨིན་མས། དེ་ལས་ད་ང་བཅས་ར་པཎྜི་ཏ་འདི་ཚུ་མར་རྒྱ་གར་གྱི་ཡུལ་ལུ་བཏང་། དེ་ལས་ལོ་བཞི་ཆབ་སྲིད་བསྐྱངས་ཡི་ཟེར་མས། གླང་དར་མ་འུ་དུམ་ཅན་གྱིས་ལོ་བཞི་རྒྱལ་སྲིད་འཛིན། དེའི་བར་ལ་རབ་ཏུ་བྱུང་བ་ཆ་མཉམ་ར་ཏེ་རབ་བྱུང་ལས་མར་ཕབ་ཨིན་མས། དེ་ལས་བཙུན་པའི་གི་རྟགས་བོར་དུ་མ་འདོད་པ་ཟེར། ཏེ་ལ་ལུ་ཅིག་གིས་ང་རབ་བྱུང་མི་སྤང་ཟེར། དགེ་སློང་གི་དེ་མི་སྤང་ཟེར་སླབ་མི་འདི་ཚུ་ཆ་མཉམ་ཆ་མཉམ་ལུ་ཁྲིམས་བཀལ། མདའ་གཞུ་ལག་པ་ལུ་མདའ་གཞུ་སྤྲོད། ཤ་བདའ་བར་བཏང་། མི་ཉན་པ་རྣམས་ཏེ་དེ་སྦེ་ཉན་མ་བཏུབ་མི་འདི་ཚུ་ཏེ་རྒྱལ་པོའི་གི་ཁྲིམས་ཀྱིས་སྦེ་བསད། ཤཱཀྱ་མུ་ནི་སྦས་སྒོ་བརྩིགས་ཏེ་བཞག། ཤཱཀྱ་ཇོ་བོ་ཤཱཀྱ་མུ་ནི་གི་གདོང་ཁ་ལས་ཡར་ད་ཡར་ཇོ་ཁང་ལྷ་ས་ཇོ་ཁང་གི་ཕྱི་ལས་ཡར་དེ་ལས་ཏེ་རྩིགཔ་རྐྱབ། ཤཱཀྱ་མུ་ནི་མཇལ་ཁ་མེདཔ་སྦེ་ད་ཨ་ནི་སྦེ་བཞག། དེ་ལས་པོ་ཏི་ཕལ་ཆེར་ལྷ་སའི་བྲག་ལུ་ཡར་སྦ། ཆོས་བསྒྱུར་ཚར་ཚར་མི་དམ་པའི་ཆོས་ཀྱི་པོ་ཏི་འདི་ཚུ། དེ་ནས་སྐབས་ཤིག་ནང་ད་ཨ་ནི་སྦེ་སྡོད་སྡོད་པའི་བར་ན་ཁོ་ད་ཁོ་ནཱ་འབད་བ་ཅིན་ཏེ་རྒྱལ་ས་ལུ་ལོ་བཞི་བཞུགས་པའི་ལོ་རྒྱུས་མས་སྨོ་ལགས། ད་ཨ་ནི་སྦེ་སྐབས་ཤིག་ནང་ལུ་ཏེ་ང་བཅས་ར་ལྷ་ལུང་དཔལ་གྱི་རྡོ་རྗེ་ལུ་ཏེ་ད་ལྷ་ས་གི་ལྷ་མོ་དེ་ལས་ལྷ་མོ་དཔལ་ལྷ་གིས་བསྐུལ་ཏེ་གི་སྦེ་ད་ཁྱོད་བདེ་ཆེན་གྱི་རྒྱལ་པོ་འདི་བསྒྲལ་དགོ། ད་ཨ་ནི་བསྒྲལ་ཡི་གི་ལོ་རྒྱུས་འདི་ཚུ་གསུང་གསུངམ་སླབ་པ་ཡོད་ལགས། ད་ཏེ་ནཱ་འདི་མདོར་བསྡུས་ཅིག་གིས་མ་བཀྲལ། ཏེ་ད་དཔལ་ལྷ་གིས་བསྐུལ་ཏེ་གི་སྦེ་ཏེ་བཙན་པོ་ལྷ་སར་བསད་ནས་བྲོས་པའི་མཐར་ཟེར། ཏེ་ལྷ་ལུང་དཔལ་གྱི་རྡོ་རྗེ་གིས་ཏེ་ད་ང་བཅས་ར་ཨ་ནི་འཆམ་རྐྱབ། ཏེ་རྒྱལ་པོ་གི་སྐུ་མདུན་ལུ་ཏེ་འཆམ་གྱི་གཟིགས་ཕུད་འདི་ཚུ་ཕུལཝ་ཨིན་ཟེར། ཏེ་ཧེ་མ་ལས་ཨ་ནི་ད་རེས་ནངས་པ་ང་བཅས་ར་ཨ་ནི་འཆམ་གྱི་གོ་མ་གནམ་མེད་ས་མེད་ལགཔ་རིངམོ་སྦེ་ཡོད་མི་འདི་ད་ཨ་ནི་ལྷ་ལུང་དཔལ་གྱི་རྡོ་རྗེ་གི་སྐབས་ལས་དར་དརཝ་ཨིན་ཟེར་བ། ང་བཅས་ར་ནཱ་ད་རེས་ནངས་པ་འཆམ་གོ་འདི་ཚུ་ཨ་ནི་འཆམ་གྱི་གོ་འདི་ཚུ་ཨ་ནི་ལགཔ་མ་གནམ་མེད་ས་མེད་ཁ་སྦོམ་སྦེ་འདུག་མེན་ན། ཨ་ནཱ་ལུ་ཁོ་གིས་མདའ་དང་གཞུ་བཙུགས་འབག་ཞིན་ན་ལྷ་ལུང་དཔལ་གྱི་རྡོ་རྗེ་གིས། དེ་ལས་ཏེ་བཙན་པོ་གླང་དར་མ་འུ་དུམ་བཙན་གྱི་སྐུ་མདུན་ལུ་རྒྱལ་པོའི་སྐུ་མདུན་ལུ་འཆམ་རྐྱབ་རྐྱབ་ཅི་རྐྱབ་ཅི་རྐྱབ་ཅི་སྐོར་ར་རྐྱབ་ཅི་རྐྱབ་ཅི་རྐྱབ་ཅི་ཨ་ནཱ་ལས་ད་ཨ་ནི་གོ་གི་ལག་འཆམ་གྱི་འཆམ་གོ་གི་ལག་པའི་ནང་ལས་ཏེ་མདའ་དང་གཞུ་བཏོན་ཏེ་མདའ་གཞུ་བཀང་སྟེ་གི་གླང་དར་མ་ཏེ་འུ་དུམ་བཙན་མདའ་རྐྱབ་སྟེ་གི་བཀྲོངས་བཀྲོངསམ་ཨིན་ཟེར། ཨ་ནི་སྦེ་བཀྲོངས་བཞག་སྦེ་སྦེ་ཏེ་ཁོ་ར་དེ་ལས་ཏེ་བྱོག་སྟེ་བྱོན་བྱོནམ་ཨིན་ཟེར་ཨིན་མས། ཏེ་བཙན་པོ་ལྷ་སར་བསད་ནས་བྲོས་པའི་མཐར་ཟེར། དེ་མངོན་པ་ཀུན་ནས་བཏུས་ཟེར། ད་ཨ་ནི་གི་སྐབས་ལུ་ཏེ་ལྷ་ལུང་དཔལ་གྱི་རྡོ་རྗེ་གིས་མངོན་པ་ཀུན་ནས་བཏུས་འདུལ་བ་འོད་ལྡན་ཀརྨ་ཤཱསྟྲམ་ཟེར་བ་ཅིན་འདུལ་བ་གི་བསྟན་བཅོས་ཨིན་མས་སྨོ། ཁྱེར་ནས་ཏེ་ཁམས་སུ་ཕྱིན། ཁམས་ཀྱི་ཁ་ཐུག་ལུ་བྱོག་བྱོན་བྱོནམ་ཨིན་ཟེར། ལྷ་ལུང་དཔལ་གྱི་རྡོ་རྗེ་ཁོ་ཡང་དགེ་སློང་ཨིན་མས་པ་ཏེ། དེ་ལས་ཉང་བསྟན་འཛིན་བཟང་པོ་དང་རྨ་རིན་ཆེན་མཆོག་ལ་སོགས་པ་འདི་ཏེ་དེ་ག་ལས་གླང་དར་མ་འུ་དུམ་བཙན་གྱི་སྐབས་ལུ་ཏེ་ད་གྱི་རྐྱབ་སྟེ་བསད་ཟེར་གྲི་རི་བཀུམ། ལོ་ཙཱ་བ་ལ་ལུ་ཅིག་བྱོན། ད་ཨ་ནི་བོད་ལུ་ཚར་ཅིག་སངས་རྒྱས་ཀྱི་བསྟན་པ་མེད་པར་བྱས་སོང་། ད་ཨ་ནི་སངས་རྒྱས་ཀྱི་བསྟན་པ་མེད་པའི་དེ་ལུ་ལ་ལུ་ཅིག་གིས་ལོ་50་དེ་ཅིག་བར་ན་ལུ་འདི་དེ་ལ་ལུ་གིས་ལོ་40་ཨིན་ལོ། ལ་ལུ་གིས་ལོ་10་སྐོར་ཅིག་ཨིན་ལོ་ཟེར། ད་དེ་ནང་ལུ་ད་དུས་ཚོད་ཐིག་ཏོག་ཏོ་ཅིག་ག་ནི་ཡང་མིན་ནུག་ལགས། ད་ཨ་ནི་སྦེ་འབད་དེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་ཡན་ཆད་ལས་ང་བཅས་ར་བསྟན་པ་སྔ་དར་གྱི་ཏེ་ལོ་རྒྱུས་མདོར་བསྡུས་ཅིག་ཏེ་ད་ཨ་ནི་ཚགས་སུ་ཆུད་སྦེ་རྫོགས་ཡོད་མས། ད་ནཱ་ལས་མར་ལེའུ་དྲུག་པ་བསྟན་པ་ཕྱི་དར་གྱི་ཏེ་ལོ་རྒྱུས་འདི་ལུ་འབད་བ་ཅིན་ད་བསྟན་པའི་མེ་རོ་སྨད་ནས་གསོས་ཚུལ་ཟེར་མི་འདི་ཏེ་ད་ཚར་ཅིག་གཡུས་ཀྱི་འདི་དབུས་གཙང་ལུ་གནམ་མེད་ས་མེད་ཀྱི་བསྟན་པ་དར་མི་འདི་ཏེ་གླང་དར་མ་འུ་དུམ་མངའ་བདག་ཁྲི་རལ་པ་ཅན་གྱི་སྐུ་རིང་ལུ་དར་མི་འདི་གླང་དར་མ་འུ་དུམ་བཙན་གྱི་སྐབས་ལས་ཚར་ཅིག་བསྣུབས། ཏེ་ནཱ་ལས་མར་ད་ལོ་ཡི་གྱངས་ཁ་འདི་ང་ཞུ་དོ་བཟུམ་སྦེ་བར་ན་ཁོ་བསྟན་པ་བསྣུབས་ཏེ་གི་སྦེ་དེ་ལས་ཏེ་ག་དེམ་ཅིག་བཞག་བཞགཔ་ཨིན་ན་གི་ལོ་ཚད་འདི་ལུ་ཏན་ཏན་ག་ཡང་མེད་ལགས། ལ་ལུ་ཅིག་གིས་ལོ་བཅུ་ཕྲག་གི་སྐོར་ཨིན་མས་ལོ། ལ་ལུ་ཅིག་གིས་ལོ་40་ཡར་སོང་ནུག། ལ་ལུ་གིས་བར་ན་སྟོན་པ་མེད་པར་ལོ་50་ལུས་སོང་ནུག་ལོ་ཟེར་ལོ་རྒྱུས་ལེ་ཤ་འདྲ་མི་འདྲ་ལེ་ཤ་འདུག། ད་ངེས་ཏིག་ཐད་རི་བ་རི་ག་དེ་སྦེ་ཨིན་ན་མི་ཤེས་པས་སྨོ། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཨ་ནི་སྦེ་བལྟཝ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ལོ་40་50་ར་འདི་སྡོད་དགོཔ་བཟུམ་ཅིག་མིན་ནུག་པ་ཏེ། ཏེ་གླང་དར་མ་གིས་ཏེ་ད་རྒྱལ་སྲིད་ལུ་ལོ་5་བརྒལ་མ་བཞུགས་པས་མ། ད་ཁོ་གི་སྐབས་ལུ་བསྟན་པ་ནུབ་ནུག་མས། ད་ཁོ་ལོ་བཞི་གི་རྒྱབ་རྒྱལ་སྲིད་ལུ་ལོ་བཞི་མས། ད་ལོ་བཞི་དང་ལྔ་གི་བར་ན་སྦེ་བཞག། ད་ལོ་བཞི་དང་ལྔ་གང་རུང་ཅིག་གི་ནང་འཁོད་ལུ་ཁོ་རྒྱལ་སྲིད་འཛིན་མི་གི་ནང་འཁོད་ལུ་སངས་རྒྱས་ཀྱི་བསྟན་པ་བསྣུབས་བསྣུབསཔ་ཨིན་པས། ད་ཨ་ནི་ཁོ་གིས་བསྣུབས་ཁོ་ལྷ་ལུང་དཔལ་གྱི་རྡོ་རྗེ་གིས་བཀྲོངས་ཚར་ཞིནམ་ལས་དེ་ལས་ད་ནཱ་ལས་མར་ད་ཁོ་གི་འོག་ལས་དབང་ཆེ་བའི་གི་བདུད་བློན་འདི་ཚུ་གིས་ཏེ་ད་ལོ་40་50་འདི་ཡང་སྡོད་མི་ཚུགས་པས་ཏེ། རྒྱལཔོ་འདི་མེན་མས་ཨིན་མས། ཏེ་ད་ག་དེམ་ཅིག་ར་འབད་རུང་ལོ་10་ཐམ་15་ཁལ་ཁ་ཁོ་ཅིག་གི་ནང་འཁོད་ནང་ལུ་ཏེ་ཨ་ནི་སྦེ་བསྟན་པ་འདི་འཕྲོ་མཐུད་མ་ཚུགས་པར་སྡོད་སྡོདཔ་མེན་ན་ཟེར། ད་མར་ལོག་ཤུལ་ཤུལ་ལས་ནཱ་བླ་ཆེན་དགོངས་པ་རབ་གསལ་དང་ཨ་ནི་ཚུ་གི་ལོ་གྲངས་ནང་ལས་སྦེ་ཡར་བལྟཝ་ད་ལུ་ཧ་ལམ་ལོ་40་50་ར་འདི་མ་སྡོདཔ་བཟུམ་ཅིག་འདུག་ལགས། མར་ལོ་རྒྱུས་ཤུལ་མ་གི་ལོ་རྒྱུས་ཀྱི་བབ་དང་བསྟུན་ཏེ་གིས་འབདཝ་ད་ཡར་གྱི་ད་ཨ་ནི་སྦེ་གནས་ཚད་ཀྱི་བལྟཝ་ད་ཨོ་ལོ་40་50་ཚུན་ཚོད་ར་འདི་སངས་རྒྱས་ཀྱི་བསྟན་པ་བོད་སྤྱིར་བཏང་ལུ་མེན་མས་རོ། སྟོད་དང་སྨད་ལུ་འདི་གནམ་མེད་ས་མེད་མ་ནུབ་པའི་བར་ན་ལུ་ཏེ་དབུས་གཙང་ལུ་ཏེ་སངས་རྒྱས་ཀྱི་བསྟན་པ་མེད་པར་སྡོད་སྡོདཔ་མས་པ་ཏེ་ཨིན་མས། ད་ཨ་ནི་གི་ལོ་རྒྱུས་ཅིག། ད་ནཱ་ལས་མར་གཉིས་པ་བསྟན་པ་ཕྱི་དར་ཟེར་མི་འདི་ད་ཨ་ནི་ང་བཅས་ར་བསྟན་པ་ཕྱི་དར་གྱི་ཚུལ་ལུ་བསྟན་པའི་གི་མེ་རོ་སྨད་ནས་ལངས་ཚུལ་ཟེར་མར་ཁམས་ཀྱི་ཕྱོགས་ལས་བསྟན་པའི་མེ་རོ་ཟེར་མི་ང་བཅས་ར་བསྟན་པའི་རྩ་བ་ཨིན་པས་འདུལ་བ། བསྟན་པའི་སྙིང་པོ་ཨིན་པས། ད་ང་བཅས་ར་ཨ་ནི་ཡོད་པ་ཏེ། མར་བསྟན་པའི་རྩ་བ་ཨིན་པས་འདུལ་བ། བསྟན་པའི་སྙིང་པོ་ཨིན་པས་ཤེར་ཕྱིན། དེ་ལས་བསྟན་པའི་ཡང་སྙིང་ཨིན་པས་གསང་སྔགས་ཟེར། ད་སངས་རྒྱས་ཀྱི་བསྟན་པ་འདི་ཚུར་བསྡུ་བ་ཅིན་ཨ་ནི་བཅུད་ཨ་ནི་གསུམ་ནང་ལུ་བསྡུ་སྟེ་གིས་བཤདཔ་ཨིན་པས། ད་བསྟན་པའི་གི་རྩ་བ་འདི་འདུལ་བ་འབདཝ་ད་འདུལ་བ་གི་བསྟན་པ་འདུལ་བའི་གི་ཏེ་ཨ་ནི་གནང་བ་འདི་ཚུ་མེདཔ་ད་ལུ་ཏེ་བསྟན་པ་མེདཔ་སྦེ་བརྩིཝ་ཨིན་པས། སྤྱིར་བཏང་གི་ཨ་ནི་མས། ད་ཨ་ནི་འབདཝ་ད་ལུ་ང་བཅས་ར་བསྟན་པའི་མེ་རོ་སྨད་ནས་ལངས་ཚུལ་དང་སྟོད་ནས་གསོས་ཚུལ་ཟེར་ཨ་ནི་འདུལ་བ་གི་སྐོར་ལས་ཨིན་ཏེ་ཚུ། ད་ཨ་ནི་འབདཝ་ད་ལུ་དབུས་གཙང་དུ་འབར་ཚུལ་གསུམ་ཡོད་གསུངས་མས། ད་འདུལ་བ་འདི་དབུས་གཙང་ལུ་ཚར་གཅིག་བར་དུ་ལུ་དབུས་གཙང་ལུ་ཚར་གཅིག་ཉམས་སྦེ་དེ་སྦེ་ས་ཅིག་རུང་ལ་ལུ་ཅིག་གིས་ད་རུང་འདུལ་བ་འཛིན་པ་འདི་ཚུ་སྟོད་ཁ་ཐུག་ལུ་བྱོག་འགྱོ། ལ་ལུ་ཅིག་སྨད་ཁ་ཐུག་ལུ་བྱོག་འགྱོཝ་ད་ལུ་སྟོད་དང་སྨད་གཉིས་ནང་ལུ་མ་ཉམས་པ་ཡ། སྟོད་མངའ་རིས་དང་མར་སྨད་མདོ་ཁམས་ཀྱི་ཁ་ཐུག་ལུ་ཏེ་དེ་ཚུ་མ་ཉམས་པ་འདུག། ལོག་སྟེ་ར་ཏེ་ད་ལ་ལུ་ཅིག་མར་སྨད་ལས་ཡར་སྦེ་ཏེ་དར་ཏེ་གིས་སྦེ་ཏེ་ཡར་དབུས་གཙང་ལུ་འོང་། ལ་ལུ་ཅིག་ཡར་སྟོད་ལས་མར་སྦེ་དར་ཏེ་གིས་སྦེ་དབུས་གཙང་ལུ་འོངམ་ད་ཏེ་ད་རེས་ནངས་པ་སྟོད་འདུལ་དང་སྨད་འདུལ་ཟེར་ཏེ་ད་ཁྱད་པར་གཉིས་བྱུང་མི་འདི་ཨ་ནི་མས། ག་དེམ་ཅིག་སྦེ་གླང་དར་མ་འུ་དུམ་བཙན་གྱིས་བར་ན་ལས་ཨ་ནི་འདི་ཚུ་གི་བར་ཆད་མ་རྐྱབ་པ་ཅིན་སྟོད་འདུལ་དང་སྨད་འདུལ་ཟེར་བྱུང་དགོཔ་ཅིག་མིན་ནུག་པ། མཁན་ཆེན་ཞི་བ་འཚོ་ལས་མར་སྦེ་ཁོ་ར་ནཱ་ལས་མར་མཁན་གྱི་རྒྱུན་མ་ཆད་པར་ཏེ་དེ་སྦེ་འོང་ནི་མས་པ། དེ་ནང་ལུ་སྟོད་འདུལ་སྨད་འདུལ་ཕྱེ་དགོ་པའི་གི་ལོ་རྒྱུས་ཅིག་མི་ཐོན་མས་པ་སྨོ་ཤིག་ལགས། ཨ་ནི་སྦེ་བཞག། ད་དབུས་གཙང་དུ་འབར་ཚུལ་གསུམ་ལས་ད་དང་པོ་འདི་ཏེ་ང་བཅས་ར་བསྟན་པའི་མེ་རོ་སྨད་ནས་ཡར་ལངས་ཚུལ་འདི་ཨིན་པས་ལགས། ད་རེས་ནངས་པ་ང་བཅས་ར་སྔ་འགྱུར་རྙིང་མ་གི་ཏེ་ད་སྡོམ་རྒྱུན་འདི་ཏེ་ད་བསྟན་པའི་མེ་རོ་སྨད་ནས་ཡར་ལངས་པའི་གི་སྐབས་ཀྱི་ཏེ་མར་ལས་ཡར་གྱི་སྡོམ་རྒྱུན་ཨིན་མས་པ། ཏེ་མ་པ་མཁན་ཆེན་ཞི་བ་འཚོ་ལས་མར་ལས་བརྒྱུད་མི་འདི་ར་ཨིན་ལགས། གཞི་ཐམས་ཅད་ཡོད་པར་སྨྲ་བ། ད་ཨ་ནི་སྦེ་དར་མའི་བསྟན་པ་བསྣུབས་པའི་དུས་ཟེར། ད་ཨ་ནི་དར་མ་གི་ཏེ་ད་གླང་དར་མ་འུ་དུམ་བཙན་མ་བདུད་པོ་གླང་དར་མ་གིས་ཏེ་ཡར་བོད་ལུ་སངས་རྒྱས་བསྟན་པ་འདི་བསྣུབས་པའི་གི་སྐབས་ལུ་གཙང་རབ་གསལ་གཡོ་དགེ་འབྱུང་རྨ་ཤཱཀྱ་མུ་ནི་ཁོང་གསུམ་གྱིས་དེ་རུ་ཡང་གསུམ་ཆ་ར་འདུལ་བ་འཛིན་པ་ཨིན་མི་གི་ལོ། ཏེ་ཡར་ཆུ་བོ་རི་ལུ་སྒོམ་སྟེ་ཡོད་པའི་སྐབས་ལུ་ཏེ་ཁོང་གིས་ཡར་ལས་མར་གཟིགསཔ་ད་ལུ་བཙུན་པ་ཁྱི་ར་བྱས་པ་མཐོང་ཟེར། ཨ་ནི་ད་ཅི་གླང་དར་མ་གིས་ཏེ་དེ་ལས་དགེ་སློང་འདི་ཚུ་ཏེ་དགེ་སློང་ལས་ཉན་མ་བཏུབ་པར་ང་དགེ་སློང་མི་སྤང་ཟེར་བ་ཅིན་ཏེ་གཟུགས་ཁ་ལུ་སྟོད་ཤམ་ཐབས་གྱོན་གྱོནམ་ས་ལུ་གྲྭ་ཆས་གྱོན་གྱོནམ་ས་ལུ་ཤ་བདའ་བར་བཏང་མི་ཨིན་ཟེར་སླབ་དོ་སྨོ། ད་ཨ་ནི་སྦེ་ཏེ་ད་བཙུན་པ་དང་ཏེ་དགེ་སློང་འདི་ཚུ་ཏེ་ཤ་བདའ་ས་མཐོང་མཐོངམ་ཨིན་པས། དེ་ལས་ཏེ་ཝའི་རྣམ་རྟོག་ལངས་ཏེ་གིས་སྦེ་ཏེ་ང་བཅས་ར་འདུལ་བ་ནང་ཁྲིམས་ག་ནི་བ་དམ་པ་ཏེ་ཨིན་མས། ཤ་བདའ་ནི་འདི་ཕར་བཞག། ཏེ་གཞན་ཏེ་ད་འདུལ་བ་ཟེར་བ་ལས་གནམ་མེད་ས་མེད་ཀྱི་ཕྱི་ལུས་ངག་གི་སྤྱོད་པ་གནམ་མེད་ས་མེད་ཀྱི་དམ་དྲག་གཙང་མ་སྦེ་འབད་དགོ་མི་ལུགས་ཅིག་ཨིན་པས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཝའི་ཏེ་ཁོང་གསུམ་གྱིས་ཏེ་ཨ་ནི་བཟུམ་བཙུན་པ་འདི་ཚུ་ཁྱི་ར་བ་བྱས་ཤ་བདའ་ས་མཐོངམ་ད་ལུ་ཏེ་གཏམ་དྲིས་དོ་མས། གཏམ་དྲིས་པས་རྒྱལ་པོའི་བསྟན་པ་བསྣུབས་ཚུལ་ཐོས་པས་ཟེར། ད་ཨ་ནི་སྦེ་ཨིན་ཟེར། ད་རེས་ནངས་པ་ཏེ་ད་གླང་དར་མ་གིས་ཏེ་ང་བཅས་ཀྱི་སངས་རྒྱས་ཀྱི་བསྟན་པ་བསྣུབས། ད་བཙུན་པ་འདི་ཚུ་ཏེ་དགེ་སློང་འདི་ཚུ་ཏེ་དགེ་ཁྲིམས་བསྟེན་ཏེ་ཉན་མ་བཏུབ་མི་འདི་ཚུ་ཤ་བདའ་བར་བཏང་ཨ་ནི་སྦེ་འབདཝ་མས་ལགས་ཟེར་བའི་སྐབས་ལུ་ཏེ་ཁོང་ཡང་འདྲོགས་ཏེ་ཏེ་ད་རྒྱལ་པོའི་གི་ཆད་པ་ཕོག་ནི་ཉེན་ཁ་འདུག་པ་ཏེ། ད་ཁོང་འདུལ་བ་འཛིན་པ་ཨིན་མས། ད་ཨ་ནི་ལས་འདྲོགས་ཏེ་གིས་སྦེ་ཐོས་པས་དངངས་ཏེ་འདུལ་བ་རྟ་དྲེལ་གུ་ལུ་བཀལ་ཏེ་གིས་སྦེ་ཏེ་འདུལ་བ་དཔེ་ཆ་ཁུར་ཆ་སྦེ་རྟ་དྲེལ་གུ་བཀལ་ཏེ་གིས་སྦེ་ཏེ་ཡར་མངའ་རིས་སྟོད་ཁ་ཐུག་ལུ་བྱོག་བྱོག་བྱོགཔ་ཨིན་ཟེར་མས། མངའ་རིས་སྟོད་ལུ་བྲོས། དེ་ལས་མངའ་རིས་ལས་སྦེ་ཡར་གར་ལོག་ནས་ཐོན་ནས་ཧོར་ཡུལ་ལ་ཕྱིན་ཟེར་བའི་སྐབས་སུ་ལུ་ཏེ་ཡར་གར་ལོག་ཟེར་མི་ཚུ་ཡར་ཧོར་ཡུལ་གྱི་རྩ་བ་ལས་འོང་མས། ད་སོག་པོ་གི་ཁ་ཐུག་ལས་འབད། དེ་ལས་ཨ་ནཱ་ལུ་ཧོར་ལུ་ཏེ་ད་སངས་རྒྱས་ཀྱི་བསྟན་པ་བཙུགས་ནི་འབདཝ་ད་ལུ་ཏེ་ཡར་ལུ་ ཏེ་སྐད་རིགས་མི་གཅིག་པའི་ཡུལ་དུ་བསྟན་པ་དར་བར་བྱ་སྙམ་ཡང་མ་ནུས་ནས་མདོ་སྨད་དུ་བྱོན། ཏེ་ཨི་ནཱ་ལུ་ཏེ་རོགས་སྐད་ག་ཡི་ཡི་གུ་ག་ཡི་སོ་སོ་སྦེ་ཏེ་སངས་རྒྱས་ཀྱི་བསྟན་པ་ཅིག་དར་བ་ཏེ་ཨི་ནཱ་ལུ་བཙུགས་དགོ་པས་ན་ལུ་ཏེ་འབད་མ་ཚུགས་པར་ཏེ་ལོག་སྟེ་གི་སྦེ་ཏེ་མར་ཁམས་ཀྱི་ཁ་ཐུག་ལུ་ལོགཔ་ཨིན་ཟེར་མས་པ། ཡར་ཧོར་ལས་སྦེ། ད་ཨ་ནི་འབདཝ་ད་ལུ་ཁམས་ཀྱི་ཁ་ཐུག་ལོག་མར་མདོ་སྨད་ལུ་བྱོན། ད་མར་མདོ་སྨད་ལུ་སྒོམ་ཞིང་བཞུགས་པས་ཟེར། ད་ཨ་ནི་ཁོང་གསུམ་མས། ད་རྩ་བ་འདི་རུ་འདུལ་བ་འདི་མ་ཉམས་པར་ཡོད་མི་ཅིག་ཏེ་ང་བཅས་ར་གཙང་རབ་གསལ། དེ་ལས་གཡོ་དགེ་འབྱུང་། ཏེ་དམར་ཤཱཀྱ་མུ་ནི། ད་ཨ་ནི་གསུམ་དེ་ལས་ཏེ་མར་མདོ་ཁམས་ཏེ་སྨད་མདོ་ཁམས་ལུ་བྱོན་ཏེ་གི་སྦེ་ཏེ་སྒོམ་རྐྱབ། ད་ཨ་ནི་སྦེ་བཞུགས་པའི་སྐབས་ལུ་ཏེ་ད་ཙོང་ཁར་སྐྱེས་པ་ཟེར། ཙོང་ཁ་ཟེར་མི་ཨ་མདོ་གི་ཡུལ་མས་སྨོ། ཏེ་ད་ང་བཅས་ར་རྒྱལ་བ་ཙོང་ཁ་པ་ཟེར་མི་འདི་འཁྲུངས་ཡུལ་མར་ཨ་མདོ་ཙོང་ཁ་ལས་སྐྱེས་དགོ་པས་ནི་དེ་གིས་ཏེ་ད་རེས་ནངས་པ་རྒྱལ་བ་ཙོང་ཁ་པ་ཙོང་ཁ་པ་ཟེར་མི་འདི་ཁོ་རའི་གི་མཚན་ངོ་མ་མེན་མས། ཏེ་ཁོ་རའི་གི་མཚན་ངོ་མ་བློ་བཟང་གྲགས་པ་ཟེརཝ་མས། ཏེ་ཁོ་ར་ཙོང་ཁ་ལུ་འཁྲུངས་འཁྲུངསམ་འབད་ནི་དེ་གིས་འཁྲུངས་ཡུལ་གྱི་མིང་ཙོང་ཁ་འབད་ནི་དེ་གིས་ཏེ་རྒྱལ་བ་ཙོང་ཁ་པ་ཟེར། དེ་ལས་ཁོ་ས་ལ་གནས་པའི་བྱང་ཆུབ་སེམས་དཔའ་འབད་ནི་དེ་གིས་རྗེ་བདག་ཉིད་ཆེན་པོ་ཟེར་ཨིན་མས། ཏེ་ཁོ་རའི་གི་དགེ་སློང་གི་སྡོམ་པ་གསན་པའི་སྐབས་ཀྱི་ཏེ་མཚན་ངོ་ནས་འདྲེས་ཏེ་རྒྱལ་བ་བློ་བཟང་གྲགས་པ་ཟེར། རྗེ་བདག་ཉིད་ཆེན་པོ་ཟེར། རྒྱལ་བ་ཙོང་ཁ་པ་ཟེར། འཇམ་མགོན་གཉིས་པ་ཟེར། ཏེ་ད་འཇམ་མགོན་དགེ་བའི་དབང་པོ་ཟེར། ད་མཚན་གྱི་རྣམ་གྲངས་ལེ་ཤ་ཡོདཔ་ཏེ་ཨིན་མས། ད་གང་ལྟར་ཡང་ཏེ་ད་ཙོང་ཁར་སྐྱེས་པ་བོད་ནི་གཞོན་ནུ་མུ་ཟུ་གསལ་འབར་ཟེར་མི་ཅིག། ད་ཨ་ནི་ཁོང་གསུམ་ད་ཨ་ནི་སྒོམ་རྐྱབ་བཞུགསཔ་ད་ལུ་ཏེ་ཡུལ་ཕར་ཨ་མདོ་ཙོང་ཁ་ལུ་སྐྱེས་མི་གི་དེ་ལས་བོན་གཞོན་ནུ་མུ་ཟུ། ད་མ་པ་ཆོས་ལུགས་ཧེ་མ་བོན་པོ་འོང་ནི་འདྲས་བོན་ཟེར་འདུག་པ་སྨོ། བོན་གཞོན་ནུ་མུ་ཟུ་གསལ་འབར་ཟེར་མི་འདི་ཁོ་རའི་མིང་ཨིན་མས། ཨ་ནི་ཁོང་རྣམས་ལ་དད་པས་ཟེར། ཨ་ནི་ཁོང་གསུམ་སྒོམ་རྐྱབ་བཞུགསཔ་ད་ལུ་ཏེ་ཁོང་འདི་ཚུ་ཁོང་གསུམ་ལུ་དད་པ་སྐྱེས་ཏེ་གི་སྦེ་ཞབས་སར་བཅར། ཁྱད་པར་དམ་པའི་ཆོས་འདུལ་བ་ལ་ལྷག་པར་མོས་ནས་བསྟན་པ་ལ་རབ་ཏུ་བྱུང་བར་ཞུས་པས་ཟེར། དེ་ལས་ལྷག་པར་དུ་ཨ་ནི་ཏེ་གཞོན་ནུ་འདི་རུ་ཏེ་གཞོན་ནུ་རབ་བྱུང་ཚུལ་ཁྲིམས་ལྡན་པ་དང་ཚེ་ལ་ནད་ཀྱི་བར་ཆད་མེད་པ་དང་ཟེར། ང་བཅས་ར་སྐྱེ་བ་སྔ་མ་གི་བར་ཆད་ཏེ་སེལ་ཏེ་འོངམ་གོ་ལས་གཞོན་ནུ་ལས་རབ་ཏུ་བྱུང་བ་ལུ་ཏེ་དད་པ་སྐྱེས་ཏེ་འོང་མི་ཟེར་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཏེ་ད་ང་བཅས་ར་སྨོན་ལམ་འཁོར་བ་འཁོར་ཚད་མ་ནང་ལུ་གསུངས་ཏེ་ཡོདཔ་སྨོ། ད་ཨ་ནི་བཟུམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཁོ་ར་གཞོན་ནུ་ལས་ཏེ་དམ་པའི་ཆོས་འདུལ་བ་ལུ་ཏེ་ལྷག་པར་མོས་ཏེ་གི་སྦེ་ད་ཁོ་ཡང་བསྟན་པ་ལུ་རབ་ཏུ་བྱུང་དགོ་པས་ཟེར། ད་དགེ་ཚུལ་སྒྲུབ་ནི་མས་པ། ང་བཅས་ར་རབ་བྱུང་གི་སྡོམ་པ་ཟེར་བ་ལས་ཏེ་དགེ་ཚུལ་དང་དགེ་སློང་གཉིས་འདི་འབད་དེ་པ་སྨོ། ཏེ་སྡོམ་པ་ལུ་ང་བཅས་ར་ཁྱིམ་པའི་ཕྱོགས་ཀྱི་སྡོམ་པ་ཟེར། རབ་བྱུང་ཕྱོགས་ཀྱི་སྡོམ་པ་ཟེར། ཁྱིམ་པ་དང་རབ་བྱུང་གཉིས་ཀ་མ་ཡིན་པའི་སྡོམ་པ་ཟེར། ད་ཨ་ནི་སྦེ་ཏེ་ད་བཤད་དེ་འོང་མི་སྐབས་དེ་ལུ་ཏེ་ཁྱིམ་པའི་ཕྱོགས་ཀྱི་སྡོམ་པ་དེ་ལུ་ཏེ་དགེ་བསྙེན་གྱི་སྡོམ་པ་དང་དེ་ལས་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ། རབ་བྱུང་གི་ཕྱོགས་ཀྱི་སྡོམ་པ་ལུ་ཏེ་དགེ་ཚུལ་དང་དགེ་སློང་གཉིས། ད་དགེ་ཚུལ་དང་དགེ་སློང་གཉིས་དེ་ལུ་ཡང་ད་དེ་ལས་ང་བཅས་ར་དགེ་ཚུལ་ལུ་ཕ་དང་མ། དགེ་སློང་ལུ་ཕ་དང་མ་ཟེར། ད་ང་བཅས་ར་ཕོ་གི་དགེ་ཚུལ་ཞུ་བ་ཅིན་དགེ་ཚུལ་ཕ། མོ་གི་དགེ་ཚུལ་སྒྲུབ་པ་ཅིན་དགེ་ཚུལ་མ་ཟེར་ཏེ་དེ་སྦེ་འགྱོ་ནི་སྨོ། དགེ་སློང་འབད་རུང་དེ་སྦེ་ཨིན། ཕ་མ་གཉིས་ཟེར། ད་ཨ་ནི་སྦེ་འབད། དེ་ལས་ཏེ་རབ་བྱུང་དང་ཁྱིམ་པ་ཕྱོགས་གཉིས་ཆ་ར་མ་ཡིན་པ་འདི་ཏེ་ང་བཅས་ར་དགེ་བསྙེན་གྱི་ནང་ལས་ཚངས་སྤྱོད་དགེ་བསྙེན་ཟེར་མི་ཅིག་ཡོད་སྨོ། ཚངས་སྤྱོད་དགེ་བསྙེན་ཟེར་མི་འདི་སྤྱིར་བཏང་གི་ཏེ་ང་བཅས་དགེ་བསྙེན་གྱི་སྡོམ་པ་ནང་ལུ་ཏེ་བསྲུང་བྱ་འདི་རྩ་བཞི་ཆང་དང་བཅས་པ་ལྔ་ཨིན། རྩ་བཞི་ཆང་དང་བཅས་པ་ལྔ་ཡི་གི་ནང་ལས་དེ་ལས་ཏེ་ང་བཅས་ར་སྲོག་གཅོད་པ། མ་བྱིན་པ་ལེན་པ། འདོད་པས་ལོག་པར་གཡེམ་པ་ཟེར། དགེ་བསྙེན་གྱི་སྡོམ་པ་ནང་ལུ་མི་ཚངས་པ་སྤྱོད་སྤང་མི་དགོ་པ་ཏེ་འདོད་པས་ལོག་པར་གཡེམ་པ། དེ་ལས་དེ་གུ་ལུ་དེ་ལས་ཏེ་ང་བཅས་ར་སྲོག་གཅོད་པ། མ་བྱིན་པ་ལེན་པ། འདོད་པས་ལོག་པར་གཡེམ་པ། རྫུན་སྨྲ་བ། ཏེ་ཆང་དང་བཅས་པ་ལྔ་སྤང་པ་ཅིན་ཏེ་དགེ་བསྙེན། ད་ཨ་ནི་དགེ་བསྙེན་འདི་ལུ་ཡང་ཏེ་ད་ཨ་ནི་འདི་སྤྱིར་བཏང་གི་དགེ་བསྙེན་གྱི་སྡོམ་པ་ནང་ལུ་རྩ་བ་བཞི་ནང་ལུ་ཏེ་མི་ཚངས་སྤྱོད་སྤང་མི་དགོ་པ་སྨོ། འདོད་པས་ལོག་པར་གཡེམ་པ་སྤངས་པས། ད་ལ་ལུ་ཅིག་གིས་རོགས་ང་འདོད་པས་ལོག་པར་གཡེམ་པ་རྐྱངམ་ཅིག་མེན་ཟེར། ཏེ་མི་ཚངས་སྤྱོད་ར་སྤང་ནི་ཨིན་ཟེར། དགེ་སློང་དང་དགེ་ཚུལ་བཟུམ་སྦེ་ར་མི་ཚངས་སྤྱོད་སྤང་སྟེ་མཐོང་། མི་ཚངས་སྤྱོད་སྤང་སྟེ་གི་མཐོངམ་འདྲཝ་ཅིག་འབད་བ་ཅིན་ད་ཨ་ནི་ལུ་ཚངས་སྤྱོད་དགེ་བསྙེན་ཟེར་སླབ་མས་སྨོ། ད་དེ་ལས་ང་བཅས་ར་སྤྱིར་བཏང་གི་བསྙེན་གནས་ཀྱི་སྡོམ་པ་ཟེར་མི་འདི་ཏེ་ད་འདུལ་ཁྲིམས་ཡན་ལག་བརྒྱད་པ་ཟེར། ཏེ་ཆུ་ཚོད་24གྱི་སྡོམ་པ་ཨིན་པ་ཨིན་མས། རྩ་བཞི་ཆང་དང་བཅས་པ་ལྔ། དེ་གུ་ལུ་གར་སོང་གསུམ་དང་ཕྲེང་སོང་གསུམ། དེ་གུ་ལུ་ཏེ་མལ་སྟན་ཆེ་མཐོ། དེ་ལས་ཕྱི་དྲོ་གི་ཁ་ཟས། ད་ཨ་ནི་བརྒྱདཔ་འདི་ཏེ་ཆུ་ཚོད་24ལུ་སྲུང་མི་འདི་ལུ་ཏེ་བསྙེན་གནས་འདུལ་ཁྲིམས་ཡན་ལག་བརྒྱད་པ་ཟེར་སླབ་མི་ཨིན་པས། ད་ཨ་ནི་བསྙེན་གནས་ཡན་ལག་བརྒྱདཔ་འདི་ཏེ་མི་ཚེ་གཅིག་གི་ནང་འཁོད་ལུ་ཏེ་སྲུང་བ་ཁས་ལེན་པ་ཅིན་ད་ཨ་ནི་ལུ་གོང་མའི་དགེ་བསྙེན་ཟེར་གཏན་ཁྲིམས་སྦེ་འགྱོཝ་མས། ད་ཨ་ནི་གཉིསཔོ་འདི་ད་དཔེར་ན་སློབ་དཔོན་ཙནྡྲ་གོ་མི་ལྟ་བུ་འབད་བ་ཅིན་ད་ཁོ་ང་བཅས་ར་གོང་མའི་དགེ་བསྙེན་ཟེར་སླབ་དགོ་མི་འདི་འདུལ་ཁྲིམས་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་འདི་གསོ་སྦྱོང་ཡན་ལག་བརྒྱད་པའི་སྡོམ་པ་འདི་མི་ཚེ་གཅིག་གི་ནང་འཁོད་ནང་ཏེ་སྲུང་བ་ཁས་ལེན་ནི་འདི་གིས་ད་ཁོ་ལུ་གོ་མི་ཟེར་ཨིན་མས། ཁོ་རའི་མཚན་ངོ་མ་འདི་ཙནྡྲ་ཟེར་མས་པ། ཙནྡྲ་གོ་མི་ཟེར་སླབ་མི་འདི་ཨ་ནི་མས། ད་ཨ་ནི་ཚངས་སྤྱོད་དགེ་བསྙེན་དང་དེ་ལས་ཏེ་ཨ་ནི་འདུལ་ཁྲིམས་ཡན་ལག་བརྒྱད་པའི་སྡོམ་པ་ག་ཅི་ལོ་གོང་མའི་དགེ་བསྙེན་རྣམ་པ་གཉིས་པོ་འདི་ཁོ་མ་ཁྱིམ་པའི་ཕྱོགས་ཀྱི་སྡོམ་པ་ཡང་མེན་མས། ཁྱིམ་པའི་ཕྱོགས་ཀྱི་སྡོམ་པ་དགེ་བསྙེན་གྱི་སྡོམ་པ་འབད་བ་ཅིན་ཏེ་མི་ཚངས་སྤྱོད་སྤང་མི་དགོ་པས་ཨིན་མས། དེ་ལས་བསྙེན་གནས་ཡན་ལག་བརྒྱད་འབད་བ་ཅིན་ཏེ་ད་ཆུ་ཚོད་24གི་སྡོམ་པ་ཨིན་མས། ད་ཨ་ནི་སྦེ་འབད་ནི་འདི་གིས་ཏེ་ཚངས་སྤྱོད་དགེ་བསྙེན་དང་ཏེ་ད་ཏེ་ག་ཅི་ལོ་གོང་མའི་དགེ་བསྙེན་རྣམ་པ་གཉིས་པོ་འདི་ཏེ་ཁྱིམ་པའི་ཕྱོགས་དང་རབ་བྱུང་གཉིས་ཀ་མེན་ཟེར། ཏེ་ ཏེ་དེ་སྦེ་བཤད་མི་འདི་ཨིན་མས་ལགས། ད་དེ་ལས་འཕྲོས་ཏེ་གི་སྦེ་ད་ཆུང་ཀུ་ཅིག་ཕར་ཡར་སོང་ནུག། མཁས་པ་དམ་པའི་ཆོས་འདུལ་བ་ལ། ལྷག་པར་མོས་ནས་བསྟན་པ་ལ་རབ་ཏུ་བྱུང་བར་ཞུ། ད་ཁོ་གིས་ཨ་ནི་ཏེ་ད་ང་ཡང་རབ་ཏུ་བྱུང་དགོ་པས་ཟེར་དགེ་ཚུལ་གྱི་སྡོམ་པ་སྒྲུབ་དགོ་པས་ཟེར་ཞུཝ་ད་ལུ་ཏེ་ཁོང་གསུམ་གྱིས་ཏེ་ད་ཞལ་གྱིས་བཞེས་གནང་སྟེ་གི་སྦེ་དེར་གཙང་གི་མཁན་པོ་བྱས་ཟེར། ད་ཨ་ནཱ་ལུ་ཏེ་གཙང་རབ་གསལ་གྱིས་མཁན་པོ་འབད། དེ་ལས་གཡོ་སློབ་དཔོན་བྱས་ཟེརཝ་ད་ལུ་གཡོ་གི་སློབ་དཔོན་བྱས་ཟེར་ད་དེ་ནང་ལུ་སློབ་དཔོན་དགེ་ཚུལ་གྱི་སྡོམ་པ་སྒྲུབ་པའི་སྐབས་སུ་དུས་གོ་བ་ལ་སོགས་པའི་སློབ་དཔོན་ཅིག་དགོ་པས་ལགས། ད་ཨ་ནི་འབད་འབད་འབད་དེ་ལས་ཏེ་དགེ་ཚུལ་སྒྲུབ་སྒྲུབ་ཨིན་ཟེར་གཡོ་དགེ་སྦྱོར་ཨིན། དེ་ལས་མཁན་སློབ་ཀྱི་མཚན་ལས་བྲལ། ད་ཨ་ནཱ་ལས་ཁོ་ར་གཙང་རབ་གསལ་ཟེར། ཏེ་ད་གཙང་རབ་གསལ་ལས་རབ་ཏུ་བྱུང་བྱུངམ་འབད་ནི་འདི་གིས་ང་བཅས་ར་རབ་བྱུང་གི་སྡོམ་པ་ཞུ་བའི་སྐབས་ལུ་རང་གི་མིང་འདི་མཁན་པོ་གི་མཚན་ལས་མར་དྲངས་ཏེ་འོང་དགོ་པས། ད་ཨ་ནི་སྦེ་འོངམ་ལས་བརྟེན་ཏེ་ཏེ་ཧེ་མ་མཁན་ཆེན་ཞི་བ་འཚོ་ལས་སྡོམ་པ་སྒྲུབ་མི་འདི་ཚུ་ཏེ་མཁན་ཆེན་ཞི་བ་འཚོ་ལུ་ཏེ་ད་མཇུག་ལས་ར་ཤི་ཏ་ཟེར་འདུག་པ་ཏེ་སྨོ་ཤིག། ད་ཨ་ནི་ག་ཡ་ར་མ་ལ་མ་ཁོ་ལས་སྡོམ་པ་སྒྲུབ་མི་འདི་ཚུ་མང་ཆེ་བ་ར་ཤི་ཏ་ར་ཤི་ཏ་ར་ཤི་ཏ་ཟེར་གསུང་བ་གསུང་བ་ཟེར་འོང་མི་འདི་ཨ་ནི་མས། ཏེ་གང་ལྟར་ཡང་ཏེ་གཡོ་སློབ་དཔོན་བྱས། དགེ་ཚུལ་ཏེ་ཨ་ནི་ཏེ་གཙང་ལུ་སྐྱེས་པའི་གི་ཏེ་གཞོན་ནུ་མུ་ཟུ་ག་ཅི་ལོ་གཞོན་ནུ་མུ་ཟུ་གསལ་འབར། མུ་ཟུ་གསལ་འབར་ཟེར་མི་འདི་ཏེ་ད་དགེ་ཚུལ་གྱི་སྡོམ་པ་སྒྲུབ་པའི་གི་སྐབས་ལུ་དེ་ལས་མཁན་པོ་གི་མཚན་ལས་བྲལ་ཏེ་གི་དགེ་བ་རབ་གསལ་ཟེར་བཏགས་བཏགསཔ་ཨིན་ཟེར། གཙང་དགེ་བ་རབ་གསལ་ལས་རབ་ཏུ་བྱུང་བྱུངམ་འབད་ནི་འདི་གིས་ཨིན་མས། གཙང་རབ་གསལ་ལས་རབ་ཏུ་བྱུང་བྱུངམ་འབད་ནི་འདི་གིས་ད་ཁོ་ལུ་དགེ་བ་རབ་གསལ་ཟེར་མཚན་དེ་སྦེ་བཏགས། ཕྱིས་ཐུགས་རབ་ཆེ། ད་ལོ་ཤུལ་ཤུལ་ཁོ་གནམ་མེད་ས་མེད་རུང་ཐུགས་མཁྱེན་རབ་ཆེ་དྲགས། ཏེ་ད་མཁས་པ་བྱོན་ག་ལས་ཏེ་བླ་ཆེན་དགོངས་པ་རབ་གསལ་ཟེར་གནམ་མེད་ས་མེད་ཡོངས་གྲགས་ཨིན་ད་རེས་ནངས་པ་སྨོ། བླ་ཆེན་དགོངས་པ་རབ་གསལ་གྲགས། དེ་སྐྱིད་རྒྱལ་བའི་གཙུག་ཏོར་ལ་དབུ་ཚད། ད་ཨ་ནི་གི་ཏེ་ད་བླ་ཆེན་དགོངས་པ་རབ་གསལ་གྱིས་ད་ང་བཅས་ར་སྐྱིད་རྒྱལ་བའི་གཙུག་ཏོར་ཟེར་མི་འདི་ལས་དབུ་མ་དང་ཚད་མ། ནམ་དགའ་ལྡན་བྱང་ཆུབ་ལས་ཡོ་ག་འདི་ཚུ་གསང་སྔགས་ཀྱི། ཏེ་བསྙེན་པར་རྫོགས་རན་པ། ད་དེ་ལས་ཁོ་དགེ་ཚུལ་ཞུ་སྟེ་གི་སྦེ་དེ་ལས་ཏེ་བསྙེན་པར་རྫོགས་དགོ་པས་སྨོ། ཏེ་དགེ་ཚུལ་ཞུ་སྟེ་བསྙེན་པར་རྫོགས་པའི་སྐབས་ལུ་ཏེ་ད་དགེ་ཚུལ་སྤྱིར་བཏང་གི་ཏེ་དགེ་ཚུལ་ཞུ་ཞིནམ་ལས་ལོ་10་སྡོད་འོང་ཟེར་ཨིན་མས། ཏེ་དགེ་སློང་གི་སྡོམ་པ་གནང་མིའི་སྐབས་སུ་ལུ་ཏེ་ང་བཅས་ར་བར་ཆད་ཀྱི་ཆོས་དྲི་བའི་སྐབས་སུ་ལུ་ཏེ་ད་ག་ཅི་ལོ་ལོ་10་མ་ལོན་པ་མ་ལོན་ན་ག་ཅི་ལོ་དགེ་ཚུལ་སྒྲུབ་སྟེ་ལོ་10་མ་ལོན་པ་མ་ཡིན་ནམ་ཟེར་དེ་ཚུ་འོང་དགོ་པས། ད་ཨ་ནི་འབདཝ་ད་ལུ་ཏེ་ད་བསྙེན་པར་རྫོགས་རན་པ་དང་ཟེར་དེ་ལས་གཙང་དགེ་བ་ར་བླ་ཆེན་དགོངས་པ་རབ་གསལ་འདི་དེ་ལས་ཏེ་དགེ་ཚུལ་སྒྲུབ། དེ་ལས་ཏེ་དགེ་ཚུལ་སྒྲུབ་ཞིནམ་ཏེ་དགེ་སློང་སྒྲུབ་རནམ་ད་ཏེ་དགེ་སློང་ལྔ་དགོས་པ་མ་ཚང་ཟེར། ད་ང་བཅས་ར་དགེ་སློང་གི་བསྙེན་རྫོགས་ཀྱི་སྡོམ་པ་འདི་སྒྲུབ་པའི་སྐབས་ལུ་དགེ་ཚུལ་ལུ་དེ་སྦེ་མི་དགོ་ལགས། དགེ་ཚུལ་ལུ་ཡང་ཏེ་ང་བཅས་ར་སྡོམ་པ་གནང་མི་གི་མཁན་པོ་ཅིག་དང་ཏེ་དེ་ལས་མར་ལས་ལས་ཀྱི་སློབ་དཔོན་ཅིག་ཡོད་པ་ཅིན་བཏུབ་པས་པ་དགེ་ཚུལ་ནང་ལུ། ད་དགེ་སློང་གི་སྡོམ་པ་སྒྲུབ་པའི་སྒང་ལས་ད་ཨིན་ཅི་མིན་ཅི་ཏེ་རུང་མར་འདུལ་བའི་གི་ལུགས་ལྟར་དུ་འབད་བ་ཅིན་ཏེ་ཡུལ་དབུས་སངས་རྒྱས་ཀྱི་བསྟན་པ་དར་ས་ཏེ་ད་གནམ་མེད་ས་མེད་ཨ་ནི་འདི་ཚུ་འབད་ས་འབད་བ་ཅིན་དགེ་སློང་10་ཨིན་ཅི་མིན་ཅི་དགོ་ཟེར་ཨིན་མས། དང་པ་ར་ཡང་ཏེ་ད་ང་བཅས་ར་སྡོམ་པ་གནང་མི་མཁན་པོ། དེ་ལས་ལས་ཀྱི་སློབ་དཔོན། དེ་ལས་གསང་སྟོན་པ། དེ་ལས་དུས་གོ་བ། དེ་ལས་གནས་ཀྱི་སློབ་དཔོན་ཟེར། དགེ་སློང་ཡར་ལས་མར་སློབ་དཔོན་ར་ལྔ་ཁག་ལྔ། དེ་གུ་ལུ་ད་རུང་དགེ་སློང་བསྙེན་པར་རྫོགས་པ་ལྔ་བཀལཝ་ད་ལུ་དགེ་སློང་10་ཚང་དགོ་པས་ཏེ། ད་ཡུལ་མཐའ་འཁོབ་ཏུ་འབད་བ་ཅིན་ཏེ་ད་དགེ་སློང་10་ཚང་མི་ཚུགས་པས། ཨིན་ཅི་མིན་ཅི་དགེ་སློང་ལྔ་འདི་ངེས་པར་དུ་ཚང་དགོ་ཟེར་ཨ་ནི་སྦེ་ཡོདཔ་ཨིན་པས། ད་ཨ་ནི་འབདཝ་ད་ལུ་ད་གཙང་དགེ་བ་རབ་གསལ་འདི་བླ་ཆེན་དགོངས་པ་རབ་གསལ་འདི་ཏེ་བསྙེན་པར་རྫོགས་རནམ་ད་ལུ་ཏེ་དགེ་སློང་ལྔ་ཏེ་ཡུལ་མཐའ་འཁོབ་ནང་འབད་ནི་འདི་གིས་དགེ་སློང་ལྔ་དགོཔ་ད་ལུ་མ་ཚང་མས། ཏེ་མ་ཚངམ་ད་ལུ་ཨ་ནི་སྐབས་ལུ་ཡང་ཏེ་ད་འདས་པོ་གླང་དར་མ་བཀྲོངས་མི་ལྷ་ལུང་དཔལ་གྱི་རྡོ་རྗེ་འདི་ཀློང་ཐང་ཟེར་མི་ནང་ལུ་ཏེ་བཞུགས་ནུག་ཟེར་གོ་སྟེ་གི་སྦེ་དེ་ལས་ཏེ་ཡར་ཀློང་ཐང་ཟེར་མི་ནང་ལུ་ད་གདན་འདྲེན་ཞུ་བར་བཏང་བཏངམ་ཨིན་པས་ལགས། ད་ང་བཅས་མར་བྱོན་གནང་། ང་བཅས་ནཱ་དགེ་སློང་གི་སྡོམ་པ་སྒྲུབ་བསྙེན་རྫོགས་སྒྲུབ་ནི་གི་ཏེ་དགེ་སློང་ཁ་སྐོང་མ་ལང་མི་ཨིན་ཟེར། ད་ཨ་ནི་སྦེ་ད་ཞུ་བར་བཏངམ་ད་ལུ་དེ་ལས་ལྷ་ལུང་དཔལ་གྱི་རྡོ་རྗེ་གིས་ང་རྒྱལ་པོ་བསད་པའི་ལས་ཀྱི་ཁ་སྐོང་མི་ཡོད་ཟེར། ང་བཅས་ར་ཏེ་མི་བསད་ད་པ་ཅིན་ཏེ་ཕམ་པ་བཞི་ཕོག་པས། ཕམ་པ་བཞི་ཕོག་ད་པ་ཅིན་ཏེ་དགེ་སློང་གི་སྡོམ་པ་ཉམས་པའི་རྩིས་འོང་སྨོ། དགེ་སློང་གི་སྡོམ་པའི་གི་ཕམ་པ་བཞི་ནང་ལུ་ཏེ་ད་ཆགས་པའི་བུད་མེད་ཀྱི་ལམ་དུ་མི་ཚངས་པར་སྤྱོད་པ། སྨྲ་ཤེས་དོན་གོ་གི་མི་བསད་པ། རིན་ཐང་ཚང་བའི་དངོས་པོ་རྐུ་བ། མི་ཆོས་བླ་མའི་རྫུན་སྨྲ་བ་ཟེར་ཨིན་མས། ཨ་ནི་བཞི་འདི་ལུ་རྩ་བ་བཞི་ཟེར། ཨ་ནི་རྩ་བ་བཞི་ནང་ལས་ཏེ་ང་བཅས་ར་ཉན་ཐོས་མདོ་སྡེ་པའི་གི་ལུགས་ལས་གང་རུང་ཅིག་ཕོག་ཆི་བ་ཅིན་ཏེ་སྡོམ་པ་ཏེ་རྩ་བ་དགེ་སློང་གི་སྡོམ་པ་དེ་རྩ་བ་ཉམས་ནི་ཏེ་ད་ཉམས་མི་ཨིན་ཟེར། ད་བྱེ་བྲག་སྨྲ་བའི་ལུགས་ལས་འབད་བ་ཅིན་ཏེ་གཅིག་ཉམས་སུ་རུང་ར་གསུམ་ཡོད་པ་ཅིན་གསུམ་གྱི་ཏེ་དཔེར་ན་ལུ་ང་གིས་མི་བསད་ད་པ་ཅིན་མི་བསད་པའི་གི་ཏེ་སྡོམ་པ་འདི་ཏེ་ཉམས་འོང་། དེ་འབདཝ་ད་དེ་གི་ལྷག་འཕྲོ་གཞན་འདི་ཚུ་ཏེ་སྡོམ་པ་ཡོད་དེ་སྡོད་འོང་ཟེར། ད་ཨ་ནི་ལུ་སྡོམ་ལྡན་ཨིན་ལ་ཏེ་སྡོམ་པ་ཉམས་པ་ཨིན་པ་སྦེ་རྩིས་ཆོག་ཟེར། དཔེ་བཞག་པ་ཅིན་མི་གཅིག་བུ་ལོན་ཡོད་རྒྱུ་ཆ་ཡོད་པ་ཅིན་ཁོ་ནོར་ལྡན་ཨིན་ལ་དེ་ལས་བུ་ལོན་ཅན་ཨིན་ཟེར་ཨ་ནི་སྦེ་བཤད་པའི་ལུགས་སྲོལ་ཅིག་འདུག་པ་སྨོ། ད་དེ་ཁོ་རང་གྲུབ་མཐའ་གི་ཁྱད་པར་ཨིན། ཏེ་གང་ལྟར་ཡང་ང་བཅས་ར་ཏེ་ད་རྩ་བ་བཞི་ནང་ལས་ཡོངས་གྲགས་ཀྱི་ཏེ་ད་ད་རེས་ནངས་པ་ཏེ་ད་ང་བཅས་ར་ཡོངས་གྲགས་ཀྱི་རྩ་བཞི་ནང་ལས་གང་རུང་ཅིག་ཕོག་ཆི་བ་ཅིན་ཏེ་ཉམས་སོང་པ་ཅིན་ཏེ་དགེ་སློང་གི་སྡོམ་པ་དེ་ཉམས་པར་རྩིཝ་ཨིན་པས་ལགས། ད་ཨ་ནི་འབདཝ་ད་ད་རེས་ནངས་པ་ཏེ་ང་བཅས་ར་ད་ འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་བཀའ་དྲིན་ཅན་ཏེ་ད་སྐྱབས་རྗེ་ཏེ་མཁན་རིན་པོ་ཆེ་སྨོ་ལགས། ཏེ་ད་འཇིགས་མེད་ཆོས་གྲགས་ཀྱི་བཀའ་དྲིན་ལས་བརྟེན་ཏེ་གིས་ལགས། ད་དུས་ཅི་འདི་ཏེ་གནམ་མེད་ས་མེད་ཀྱི་ཏེ་བསྟན་པ་ལུ་གནམ་མེད་ས་མེད་ཀྱི་བྱས་པ་ཆེ་ཞིང་དྲིན་ཆེ་བ་ཅིག་མཛད་ཅི་ལགས། ཏེ་དགེ་སློང་ར་ད་དགེ་སློང་མ་འདི་ཏེ་140ནང་ཅིག་42ནང་ཅིག་སྒྲུབ་པས་སྨོ། དགེ་སློང་གི་སྡོམ་པ་ར་དགེ་སློང་ཁོང་700དེ་ཅིག་སྒྲུབ་ཨིན་པས་ལགས། ད་ཨ་ནི་འབདཝ་ད་ཏེ་གནམ་མེད་ས་མེད་ལེགས་ཤོམ་སྦེ་བསྟན་པའི་གི་རྩ་བ་འདི་གནམ་མེད་ས་མེད་དར་ཞིང་རྒྱས་པའི་རྟགས་ཨིན་མས། དེ་འབདཝ་ད་ལུ་ལགས། ད་ང་བཅས་ར་སྡོམ་པ་ཞུ་མི་འདི་ཚུ་གིས་ཏེ་ད་བསྲུང་བྱ་མ་ཤེས་བསྲུང་བར་རློམ་པ་མཚར་ཟེར་མས། སྡོམ་པ་འདི་ཞུ་ཙམ་ཅིག་གིས་མི་བཏུབ་པས། ཏེ་ང་བཅས་ར་ཨ་ནི་སྡོམ་གསུམ་འདི་ཚུ་ལུ་ད་འདུལ་བའི་གཞུང་གནམ་མེད་ས་མེད་ཏེ་ང་བཅས་ར་ཡར་འདུལ་བ་རྒྱ་ཆེར་འགྲེལ་པ་ལུ་ཏེ་ཨ་ནི་འདི་ཚུ་ཏེ་ལྟ་མ་ཚུགས་ཏེ་འབད་དེ་འབད་ས་ཅིག་རུང་ཏེ་ཉུང་མཐའ་ར་ལགས། ང་བཅས་ར་ཡང་ན་ཏེ་ཀུན་མཁྱེན་རིན་པོ་ཆེ་གིས་མཛད་པའི་གི་སྡོམ་གསུམ་རྒྱན། ཡང་ན་ང་བཅས་ར་རྙིང་མ་ཨིན་པ་ཅིན་ཏེ་མངའ་རིས་པཎ་ཆེན་པདྨ་དབང་རྒྱལ་གྱིས་མཛད་པའི་གི་ཏེ་ད་ག་ཅི་ལོ་སྡོམ་གསུམ་འདི་ཚུ་ཏེ་གཟིགས་ཚུགསཔ་འདྲཝ་ཅིག་འབད་བ་ཅིན་སྡོམ་གསུམ་རྣམ་ངེས་ཟེར་སླབ་ཨིན་ལགས། ཏེ་དེ་ནང་ལུ་འདུལ་བའི་གི་ཏེ་དགེ་ཚུལ་གྱི་བསླབ་བྱ། དགེ་སློང་གི་བསླབ་བྱ། དགེ་སློང་མ་ཡི་བསླབ་བྱ། ད་ཨ་ནི་འདི་ཚུ་ཆ་མཉམ་དེ་ནང་གསུངས་ཏེ་ཡོདཔ་སྨོ་ལགས། སྡོམ་པའི་གི་ཐོབ་མཚམས། དང་པོ་སྡོམ་པ་མ་ཐོབ་པར་ཐོབ་ཚུལ། བར་དུ་བསླབ་པ་སྲུང་ཚུལ། ཐ་མ་ཉམས་ན་གསོ་ཚུལ་ག་ར་དེ་ཚུ་ནང་ཡོད། ད་ཨ་ནི་འདི་ཚུ་གཟིགས་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དགེ་སློང་གི་ད་སྤྱིར་བཏང་གི་ང་བཅས་ར་བཤད་གྲྭ་ནང་འདི་ཏེ་སློབ་སྦྱོང་ནང་ལུ་འདུག། དཔེ་ཚན་སློབ་ཚན་ནང་ལུ་ཡོད་ཞིནམ་ལས་ཏེ་ཨིན་ཅི་མིན་ཅི་དེ་ནང་ཐོན་འོང་། ད་བཤད་གྲྭ་དང་དེ་ཚུ་གི་གྲལ་ཁར་མེད་མི་འདི་ཚུ་གིས་ད་ཨ་ནི་འདི་ཚུ་རང་གིས་མི་ཤེས་པས། ཏེ་རོགས་མཁས་མི་འདི་ཚུ་གི་ཞབས་སར་བཅར་ཏེ་གིས་སྦེ་ཏེ་སྡོམ་པ་འདི་ཞུ་ཙམ་ཅིག་གིས་མི་བཏུབ་པས། སྡོམ་པ་ཞུ་ནི་གནམ་མེད་ས་མེད་སྐལ་བ་བཟང་མས། ཞུ་ཚར་ཞིནམ་ལས་ལགས། ཏེ་ལ་ལུ་ཅིག་ད་རིས་སྡོམ་པ་ཞུ་ནངས་པ་ལས་ཉམས་འོང་། ག་ཅི་སྨོ་ཟེར་གང་གུ་མ་ཤེས་པར། འབད་བཏུབ་ག་དེ་ཨིན་ན་འབད་མ་བཏུབ་ག་དེ་ཨིན་ན་བསྲུང་བྱ་ག་ཅི་ཨིན་ན་མ་ཤེས། དང་ཕུ་ཨ་ནི་སྦེ་ཡོད་ལགས། དང་ཕུ་ང་བཅས་ར་བླམ་མཁནམ་འདི་ཚུ་གིས་ཏེ་ད་ལོ་རེ་ལུ་ཏེ་དགེ་སློང་གི་སྡོམ་པ་ཚར་རེ་སྒྲུབ་སྨོ་པ། སྤུ་ན་ཁ་ཟླཝ་དང་པའི་ཚེས་15ལུ། ད་འབད་བའི་སྐབས་སུ་གཡུས་ཁ་ལས་ཕར་གྱི་ཆོསཔ་ཨ་རྒས་འདི་ཚུ་ཡང་ཕར་འགྱོ། བསྙེན་རྫོགས་ཀྱི་སྡོམ་པ་ཞུ་ཡི་ཟེར་ཞུ། ལ་ལུ་ཅིག་ནི་ཕར་དྲོ་པ་བསྙེན་རྫོགས་ཀྱི་སྡོམ་པ་ཞུ། ཕྱི་རུ་ལས་ཉམས་མི་ལོ་རྒྱུས་འདུག་ལགས། དང་ཕུ་ཨ་ནི་སྦེ་ལོ་རྒྱུས་ལེ་ཤ་ཐོན་ནི་ཡོད། ད་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་བསྲུང་བྱ་མ་ཤེས་པའི་གི་སྐྱོན་ཨིན་མས་པ་ད་ལགས། ཏེ་དགེ་སློང་གི་སྡོམ་པ་ཞུ་ཡི་ཟེར་མི་ཅིག་ལུ་ཧ་ལས་དགོཔ་ག་ནི་མིན་ནུག། དེ་གི་བསྲུང་བྱ་འདི་ཏེ་བསྲུང་མ་ཤེས་པ་ཅིན། ད་ད་རེས་ནངས་པ་ང་བཅས་ར་དགེ་སློང་གི་སྡོམ་པ་ཏེ་ཞུ་མི་མང་ཤོས་ཅིག་གིས་ད་རྩ་བ་བཞི་བརྩི་ཟེར་རུང་ལ་ལུ་གིས་ཕྱི་འགྱུར་སྦེ་བརྩིཝ་ཨིན་པས་ལགས། ཏེ་ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཐུགས་ཁར་གནང་དགོཔ་འདུག་ཟེར་ཞུ་ནི་ལགས། རྩ་བ་བཞི་ར་ཏེ་ད་ང་བཅས་སྤྱིར་བཏང་གི་ཏེ་མི་དགེ་བ་བཅུ་བརྩི་དོ་བཟུམ་སྦེ་སྲོག་གཅོད་པ་མ་བྱིན་པ་ལེན་པ་ཏེ་འདོད་པས་ལོག་པར་གཡེམ་པ་ཟེར་བརྩི་སྟེ་འདུག་མེན་འདུག། དེ་སྦེ་བརྩི་ནི་མི་འོང་ལགས། དགེ་སློང་གི་སྡོམ་པ་ནང་ལུ་རྩ་བ་བཞི་ཁོ་ར་བརྩི་ཐངས་ཀུན་མཁྱེན་གྱི་སྡོམ་གསུམ་རྒྱན་ནང་འབད་ས་ཅིག་རུང་ང་བཅས་ར་ཕར་སོ་སོ་སྦེ་ཡོད་ལགས། ཏེ་ད་ག་ཅི་ལོ་ཆགས་པས་བུད་མེད་ཀྱི་ལམ་དུ་མི་ཚངས་པར་སྤྱོད་པ་ཟེར། སྨྲ་ཤེས་དོན་གོ་ཡིས་མི་བསད་པ་ཟེར། མི་ཆོས་བླ་མའི་རྫུན་སྨྲ་བ། རིན་ཐང་ཚང་བའི་དངོས་པོ་རྐུ་བ་ཟེར། སྤྱིར་གྱི་སྲོག་གཅོད་པ་ཙམ་ཅིག་གིས་སྲོག་གཅོད་པ་ཙམ་ཅིག་གིས་ཕམ་པ་མི་ཕོག་པ་ད་ལགས། སྤྱིར་གྱི་རྫུན་སྨྲ་བ་ཙམ་ཅིག་གིས་ཕམ་པ་མི་ཕོག་ལགས། ད་ཉེས་བྱས་དང་ལྟུང་བ་སྤང་ལྟུང་འདི་ཚུ་ཏེ་ཕོག་སྟེ་འོང་། ཕམ་པ་ཟེར་མི་འདི་ཁོ་དམིགས་བསལ་ཨིན་ལགས། ཕམ་པ་ཟེར་མི་འདི་གཉེན་པོ་གིས་ཕར་སྤང་བྱ་ཕམ་མེན་པར་ཞིནམ་ལས་སྤང་བྱ་འདི་གིས་ཚུར་གཉེན་པོ་ཕམ་བཏང་མི་འདི་ལུ་ཕམ་པ་ཟེར་དེ་སྦེ་སླབ་ཨིན་པས། ད་ཕར་ག་ནི་མེད་པའི་གི་ད་ནཱ་ལས་མར་ད་ཨ་ནི་སྦེ་འདུག། གང་ལྟར་ཡང་ད་ཨ་ནཱ་ལུ་ཏེ་ལྷ་ལུང་དཔལ་གྱི་རྡོ་རྗེ་ཏེ་ད་ང་རྒྱལཔོ་བསད་བསདཔ་འབད་ནི་འདི་གིས་ཁ་སྐོང་མི་འོང་ཟེར་ཁོ་ལུ་སྡོམ་པ་མེད་ཟེར་ལོ་རྒྱུས་མས་པ་ཏེ་ཨིན་མས། ཏེ་སྨྲ་ཤེས་དོན་གོ་ཡིས་མི་བསད་ད་པ་ཅིན་ཏེ་ཕམ་པ་ཕོག་པས། ཕམ་པ་ཕོགཔ་ལས་ཀྱི་སྡོམ་པ་ཉམས་ཨིན་ལགས། ད་ཨ་ནི་འབདཝ་ད་མི་འོང་ཟེར། ཨིན་རུང་ཁྱད་མེད་ཟེར། ང་གིས་ངས་རྩེད་རོགས་གྱིས་གསུངས་ནས་ཟེར། ང་གིས་ཚོད་མེད་ཀྱི་ཆ་རོགས་འབད་གེ་ཟེར། ཏེ་མར་རྒྱ་ནག་ཧ་ཤང་གི་དགེ་སློང་ཏེ་ཀོ་པང་ཟེར་མི་ཅིག་དང་གི་ཕིང་ཟེར་མི་གཉིས་ཡོད་དོ་མས། ཨ་ནི་ཁོང་གཉིས་ཐོབ་སྟེ་གིས་སྦེ་ཏེ་རྒྱ་ནག་ཧ་ཤང་མ་ཧཱ་ཡ་ན་གི་ལགས་ཞན་ཅའོ་ཟེར་སླབ་ཨིན། ད་རེས་ནངས་པ་འབད་བ་ཅིན་ཨ་ནི་ད་ཨ་ནི་སྔར་གྱི་མཁན་སློབ་དང་ཟེར་ལགས། ཏེ་མཁན་པོ་འདི་ཏེ་ཧེ་མ་ཏེ་ག་ཅི་ལོ་ཨ་ནི་མས། ཁོ་ར་གི་དགེ་ཚུལ་སྒྲུབ་མི་གི་མཁན་པོ་སྨོ། གཙང་རབ་གསལ་གཡོ་དགེ་འབྱུང་ཏེ་དམར་ཤཱཀྱ་མུ་ནི། ད་དེ་གུ་ལུ་ཁ་སྐོང་གཉིས་དགོ་པ་ཏེ་ཁོང་གསུམ་འདི་མར་འདུག་པ་ཏེ་གྲྭ་རྒན་གསུམ། འདུལ་བ་འཛིན་མི་གྲྭ་རྒན་གསུམ་མར་དོད་རེ་སྦེ་འདུག་པ། ད་ཨ་ནི་གུ་ཁ་སྐོང་གཉིས་འདི་དེ་ལས་རྒྱ་ནག་གི་དགེ་སློང་གཉིས་བསྐྱལ་ཏེ་གིས་སྦེ་རྒྱ་ཡི་དགེ་སློང་གཉིས་ཀྱིས་ཁ་སྐོང་བྱས་ཏེ་གིས་སྦེ་ཏེ་ད་ཡུལ་མཐའ་འཁོབ་ཏུ་འབད་ནི་འདི་གིས་ལྔ་ཚོགས་ཀྱི་དབུས་སུ་ལུ་ད་ཨ་ནི་བླ་ཆེན་དགོངས་པ་རབ་གསལ་འདི་ཏེ་རབ་ཏུ་བྱུང་བྱུངམ་ཨིན། ག་ཅི་ལོ་བསྙེན་པར་རྫོགས་རྫོགསཔ་ཨིན་ཟེར་མས་ཨིན་མས། གསོལ་བཞིའི་ལས་ཀྱིས་བསྙེན་པར་རྫོགས་པ་ཟེར། གསོལ་བ་དང་བཞིའི་སྒོ་ནས་བསྙེན་པར་རྫོགས་པ། ལས་ཀྱི་སྒོ་ནས། ད་ལས་འདི་ལུ་ཏེ་ང་བཅས་ར་བྱ་བ་བརྗོད་པ་བྱེད་པ་བརྗོད་པ་དུས་བརྗོད་པ་ཟེར་ན་ཏེ་ག་ཅི་ལོ། ད་ཨ་ནི་ཡོད་ས་ཨ་ནི་བརྗོད་པ་གསུམ་གྱི་མཐའ་ལ་ཕྱིན་དགོ་པ་ཟེར་ཡོད་པ། ད་གང་ལྟར་ཡང་ག་ཅི་ལོ་བསྙེན་པར་རྫོགས་ཟེར། དེའི་རིང་ལ་མཁན་སློབ་དང་གོང་སེང་གེ་བྲག་ལ་འདུལ་བ་ལེགས་པར་བསླབས་ཟེར། ད་ཨ་ནི་གི་རིང་ལུ་ཏེ་ད་བླ་ཆེན་དགོངས་པ་རབ་གསལ་གྱིས་ཏེ་ཁོ་རའི་གི་མཁན་སློབ་འདི་ཚུ་དང་ད་རུང་གཞན་བླ་མ་གོང་སེང་གེ་བྲག་ཟེར་མི་འདི་ལས་གནམ་མེད་ས་མེད་ཀྱི་འདུལ་བའི་གཞུང་ལུ་ལེགས་ཤོམ་སྦེ་ཏེ་སྦྱང་བ་མཛད། བླ་ཆེན་དགོངས་པ་རབ་གསལ་གྱི་ལོ་རྒྱུས་ཨིན་ལགས། ད་ལྟོ་གི། དེ་ནས་ལོ་ལྔ་ལོན་པ་ན་དབུས་ནས་བསླབ་པ་ལམ་པ་ཀླུ་མེས་ཚུལ་ཁྲིམས་ཤེས་རབ། འབྲིང་ཡེ་ཤེས་ཡོན་ཏན། ར་ཕྱི་ཚུལ་ཁྲིམས་འབྱུང་གནས། སྦ་ཚུལ་ཁྲིམས་བློ་གྲོས། གསུམ་པ་ཡེ་ཤེས། ཨ་ནི་འབདཝ་ད་ཨ་ནི་ལོ་ཏག་ཏག་ལུ་བལྟ་མས། ད་བླ་ཆེན་དགོངས་པ་རབ་གསལ་བསྙེན་པར་རྫོགས་པའི་གི་སྐབས་ལུ་ད་ཧ་ལམ་ཏེ་ཡུདཔ་ཅིག་བོད་ལུ་གླང་དར་མ་གིས་བསྟན་པ་བསྣུབས་ཏེ་གི་སྦེ་ལོ་ཡུདཔ་ཅིག་10་15་གི་བར་ན་སྦེ་སྡོད་ནུག་པ། ད་ཨ་ནི་ལོ་ཚིགས་སྦེ་བལྟཝ་ད་ལུ་སྨོ་ཤིག་ལགས། ད་ཨ་ནི་ལས་དེ་ལས་བླ་ཆེན་དགོངས་པ་རབ་གསལ་རབ་ཏུ་བྱུང་ཚརཝ་ད་ལུ་ལགས། བླ་ཆེན་དགོངས་པ་རབ་གསལ་དང་པ་དགེ་ཚུལ་ཞུ། ད་དགེ་ཚུལ་ཞུ་ཞིནམ་ལོ་10་སྡོད་དགོ་སྨོ། 10། ད་10་གི་རྒྱབ་ལས་བསྙེན་རྫོགས་ཞུ། ཨ་ནི་བསྙེན་རྫོགས་ཞུ་ཞིནམ་དེ་ལས་ལོ་ལྔ་དེ་ཅིག་ཏེ་ལང་མི་གི་རྒྱབ་ལས་དེ་ལས་བླ་ཆེན་དགོངས་པ་རབ་གསལ་ལས་སྦེ་ཏེ་སྡོམ་པ་སྤེལཝ་ད་ལུ་ད་ཨ་ནི་དེ་ནས་ལོ་ལྔ་ལོན་པ་ན་ཟེར་བླ་ཆེན་དགོངས་པ་རབ་གསལ་བསྙེན་པར་རྫོགས་ཏེ་གི་ལོ་ལྔ་ལོནམ་ད་ལུ་དབུས་ནས་བསླབ་པ་ལམ་པ་ཀླུ་མེས་ཚུལ་ཁྲིམས་ཤེས་རབ། འབྲིང་ཡེ་ཤེས་ཡོན་ཏན། དེ་ལས་ར་ཕྱི། ད་རེས་ཨ་ནཱ་བཞག་དགོཔ་བཟུམ་ཅིག་འདུག། ད་ནཱ་ལས་མར་གྱི་ད་རེས་ཁོ་ར་ཁོ་ར་གི་དེ་ལས་ཏེ་བཤད་པ་སོ་སོ་སྦེ་རྐྱབ་དགོ་པས་ལགས། ད་བཤད་པ་ཨ་ནཱ་ལས་མར་སོ་སོ་སྦེ་རྐྱབ་དགོཔ་བཟུམ་ཅིག་འདུག། ད་རེས་བླ་ཆེན་དགོངས་པ་རབ་གསལ་བསྙེན་པར་རྫོགས་པའི་གི་མཚམས་འདི་གུ་བཞག་ད་གེ་ཟེར་ཞུ་དོ་ལགས། ཚིག་འཕྲོ་ཡང་ཨ་ནི་ལས་སྦེ་སྨོ། རྒྱ་ཡི་དགེ་སློང་གཉིས་ཀྱིས་ཁ་སྐོང་བྱས་ཏེ་སྔ་ཚོགས་ཀྱི་དབུས་སུ་བསྙེན་པར་རྫོགས་ཟེར། དེའི་རིང་ལ་མཁན་སློབ་དང་གོང་སེང་གེ་བྲག་ལ་འདུལ་བ་ལེགས་པར་བསླབས་ཟེར། འདུལ་བ་ལེགས་པར་བསླབས་ཟེར་མི་འདི་གུ་ཚིག་གི་འཕྲོ་ཨ་ནི་གུ་ཏེ་ལེགས་དོ་བཟུམ་ཅིག་འདུག། ཨ་ནཱ་བཞག་ད་གེ་ལགས། ལགས་སོ།